སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་ཀྱིས་རྒྱང་བསྒྲགས་ཀྱི་དོགས་སེལ་གྱི་ལས་རིམ་བཟུམ་ཅིག་ཕུལ་ནི་འབད་དོ་ཞུ་གེ་ལགས། ད་ད་རེས་ཀྱི་དོགས་སེལ་གྱི་ལས་རིམ་འདི་ཏེ་གནད་དོན་ག་ཅི་གདམ་ཁ་རྐྱབ་སྟེ་སྦེ་ནཱ་ལས་མར་ཕུལ་ནི་འབད་དོ་གོ་ཞུ་དོ་འབད་བ་ཅིན་ག་ར་གིས་མཁྱེན་ས་དང་གཟིགས་ས་ཨིན། ད་རེས་ང་བཅས་ར་རྒྱལ་ཡོངས་ཚོགས་འདུ་གི་ཚོགས་ཁང་འདི་ནང་ལུ་ཏེ་འབྲུག་གི་ལྟ་བཤལ་གྱི་ཁྲལ་བསྡུ་ལེན་གྱི་ཏེ་འཕྲི་སྣོན་བཅའ་ཡིག་2022ཅན་མའི་གུ་ལུ་ཏེ་ད་རེས་ངོ་སྤྲོད་ཕུལ་ཞིནམ་ལས་ཏེ་ད་འདི་ནང་ལུ་གསུང་གྲོས་གནང་ཡི། དེ་འབདཝ་ལས་བརྟེན་ཏེ་སྦེ་གནད་དོན་འདི་ལུ་ཏེ་ང་བཅས་ར་མི་མང་གི་ཁ་ཐུག་ལས་ཏེ་ཐུགས་འཆར་འདྲ་མི་འདྲ་ལེ་ཤ་ར་བཀོད་དེ་ཡོད་པའི་གི་ཏེ་ད་ལོ་རྒྱུས་འདི་ཚུ་ང་བཅས་ཀྱིས་ཏེ་ད་བརྡ་བརྒྱུད་ནང་ཕར་ལུ་མི་སྡེ་བརྡ་བརྒྱུད་ནང་ཕར་ལུ་མཇལཝ་མས། ཏེ་ཨིན་དེ་ར་འབད་ཞུ་རུང་ཏེ་མི་སྡེ་བརྡ་བརྒྱུད་ནང་ལུ་ཡོད་རུང་ཡོད་ཚད་ཅིག་ག་ར་ལུ་གཞི་བཞག་ནི་མེན་པར་ཞིནམ་ལས་ཏེ་འཕྲི་སྣོན་གྱི་བཅའ་ཡིག་འདི་ག་ཅི་སྦེ་འཕྲི་སྣོན་མཛད་དགོཔ་ཨིན་ན་ཅིག་ད་དེ་ནང་ལུ་དོན་ཚན་ལེ་ཤ་ཅིག་ར་ཏེ་བསྒྱུར་བཅོས་འབད་དེ་ཡོད་པའི་གི་གྲས་ལེ་ཤ་ཟེར་རུང་དོན་ཚན་བསྒྱུར་བཅོས་འབད་དེ་ཡོད་པའི་གྲས་ལས་གཅིག་འདི་ང་བཅས་ར་ཡུན་བརྟན་གོང་འཕེལ་གྱི་འཐུས་དང་དེ་ལས་ཏེ་གཞན་མི་འདི་ཚུ་གནད་དོན་ཁག་དག་པ་ཅིག་དེ་ནང་ཕར་སེལ་དགོ་པའི་གི་དོན་ཚན་སྦེ་ཐོན་ཏེ་ཡོད། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་དེ་ཚུ་གདམ་ཁ་རྐྱབ་སྟེ་སྦེ་ཕུལ་ནི་གི་དོན་ལུ་སྦེ་ད་རེས་ང་བཅས་ར་འབྲུག་གི་མི་རྗེ་བློན་ཆེན་བློ་གྲོས་ཚེ་རིང་ནཱ་ལུ་ཞུ་སྟེ་སྦེ་ཡོད། མི་རྗེ་ཁ་ཐུག་ལས་ཞལ་གྱིས་བཞེས་ཞིནམ་ལས་བྱོན་གནང་མི་ལུ་བཀའ་དྲིན་ཆེ་ཞུ་གེ་ལགས། ད་དང་པ་ར་ཨ་ནི་ཞུ་དགོ་ནི་མས་ལགས། ད་ང་བཅས་ར་འབྲུག་གི་ལྟ་བཤལ་གྱི་ཏེ་ད་བཅའ་ཡིག་འདི་2018ལུ་བཞེས་ནུག་སྨོ་ཤིག་ལགས། དེ་གི་ཧེ་མ་ལས་ར་གནམ་ལོ་1991ལས་ར་ང་བཅས་ར་གི་ཏེ་ད་འབྲུག་གི་ལྟ་བཤལ་དང་འབྲེལ་བའི་གི་ཏེ་ད་ལས་རིམ་འདི་ཚུ་ནང་ལུ་ག་ཅི་ཅིག་བསྒྱུར་བཅོས་འབད་དོ་འདུག་གོ་ཞུ་དོ་འབད་བ་ཅིན་ང་བཅས་ར་ཡུན་བརྟན་གོང་འཕེལ་གྱི་ཁྲལ་འདི་ཏེ་བརྒྱ་ཆ་US ཌོ་ལར་65འདི་གཞུང་ལུ་ཕུལ་ཞིནམ་ལས་ཡོད་པའི་གི་ཏེ་ད་ནམ་དུས་ལས་འགོ་བཙུགས་ཏེ་སྦེ་ད་ལྟོ་ཚུན་ཚོད་ཀྱི་རིང་ལུ་ང་བཅས་ཀྱི་རྒྱལ་ཁབ་ནང་ལུ་འོང་འབབ་ཀྱི་ཚད་གཞི་ལུ་གཞི་བཞག་དོ་འབད་བ་ཅིན་གློག་མེ་ལས་འགུལ་གྱི་འོག་ལས་ར་ལྟ་བཤལ་ལས་བརྟེན་ཏེ་སྦེ་བཟོ་དོ་ཟེར་བའི་གི་གནད་དོན་ཅིག་ག་ར་གིས་ཁྱབ་སྤེལ་འགྱོ་སྟེ་ཡོད། ཡིག་ཆ་དེ་སྦེ་ར་བཀོད་དེ་ཡོད། གཞུང་གིས་ཧེ་མ་དེ་སྦེ་ར་གསུངས་ཏེ་ཡོད། ཏེ་གློག་མེ་ལས་འཛིན་གྱི་འོག་ལས་ར་ལྟ་བཤལ་འདི་གིས་ཁེ་ཕན་སྦོམ་སྦེ་ར་བཟོ་སྟེ་སྦེ་ཡོདཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་ལུ་ཕན་ཐོགས་ཏེ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ད་རེས་འཕྲི་སྣོན་མཛད་དགོ་པའི་གནད་དོན་ཅིག་ག་ཅི་ལས་བརྟེན་ཏེ་ཐོན་སོངམ་ཨིན་ན་ནི་དོགས་པ་ཅིག་ཟ་ཡི། དང་པ་ར་དེ་སེལ་གནང་དགོ་ནི། ཡ་ཡ་ལགས་ལགས། སློབ་དཔོན་འཆི་མེད་དང་རྒྱང་བསྒྲགས་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། ད་ག་དེ་སྦེ་འགྱོ་དོ་ག་ཡང་མ་ཤེས་ཁོ་ར། ད་ལུ་སླབ་དགོཔ་ལེ་ཤ་ཞུ་དགོཔ་ལེ་ཤ་ཨིན་མས། ཏེ་ཡོད་པའི་ནང་ལས་ད་ང་ར་གིས་འབད་བ་ཅིན་ཏེ་སྤྱིར་བཏང་གི་ང་བཅས་ར་མར་ཚོགས་ཁང་ནང་གསུང་གྲོས་གནང་རུང་འདྲ་རྒྱང་བསྒྲགས་ཀྱི་ལས་རིམ་ནང་གསུང་གྲོས་གནང་རུང་འདྲ་ཏེ་མང་ཤོས་ཅིག་ར་ང་བཅས་ར་གཡུས་ཁ་ལས་ཕར་ཡར་རྒྱས་གཏང་དགོ་པའི་གི་ལམ་མེད་པའི་གི་ལོ་རྒྱུས། ཟམ་མེད་པའི་གི་ལོ་རྒྱུས། སོ་ནམ་གོང་འཕེལ་གཏང་དགོ་པའི་ལོ་རྒྱུས། ཨ་ནི་མང་ཤོས་ཅིག་ང་བཅས་ཨ་ནི་གུ་གསུང་གྲོས་གནང་དོ་བ་སྨོ་ལགས། ཏེ་དེ་ཚུ་ང་ཁག་མི་ཆེ་ཟེར་མེན་ལགས། ཏེ་ཁག་ག་ར་ཆེ་ནང་ལས་ད་རེས་ཀྱི་འདི་ང་ར་གིས་འབད་བ་ཅིན་ད་ང་ར་གིས་སྦེ་མི་སེར་ལུ་གོ་བ་ལེགས་ཤོམ་སྦེ་སྤྲོད་མ་ཚུགསཔ་ཕུལ་མ་ཚུགསཔ་བཟུམ་ཅིག་སྦེ་ཡར་སོང་པ་ཅིན་ཏེ་ང་ཞུ་ནི་ར་མེད། གོ་བ་ཅིག་ལེགས་ཤོམ་སྦེ་ནཱ་ལས་མར་སྤྲོད་མི་འདི་གིས་ལེགས་ཤོམ་སྦེ་སྤྲོད་ཚུགསཔ། མར་ལས་ཉན་མི་འདི་གིས་ལེགས་ཤོམ་སྦེ་ལྷག་བསམ་རྣམ་དག་གི་སྒོ་ལས། ལྷག་བསམ་རྣམ་དག་ཟེར་མི་འདི་ང་ར་གིས་འབད་བ་ཅིན་རང་ལུ་མ་ཕན་རུང་ཁྲལ་ཚར་གཅིག་ང་ཉན་དགོ་མ་ནི་གི་བློ་ཨིན་རུང་བཅུད་ཅིག་ལེགས་ཤོམ་སྦེ་ཧ་གོ་ད་གེ་ཟེར། ཁེ་མི་ཁེ་ཕན་ཅིག་ཡོདཔ་འོང་། དེ་སྦེ་འབད་དགོ་མི་གནད་དོན་ཅིག་སྦོམ་ཡོདཔ་འོང་། ཚར་གཅིག་ལེགས་ཤོམ་སྦེ་ཉན་ད་གེ་མནོ། ད་རེས་ཧ་མ་གོ་ནངས་པ་ནངས་པ་ཧ་མ་གོ་གནངས་ཚེ་སྦེ་ཚར་གཅིག་ཉན་ད་གེ་མནོ་ཟེར་འབད་མི་འདི་ལྷག་བསམ་རྣམ་དག་གི་སྒོ་ལས་སྦེ་འབད་དོ་བ་སྨོ་ཤིག་ལགས། ཨ་ནི་སྦེ་ར་ཉན་མི་ཡོད་པ་ཅིན་རྒྱལ་ཁབ་ནང་ལུ་ཁྲལ་དང་རྒྱུ་ལུ་ཕན་མི་གི་ལོ་རྒྱུས་འདི་ག་ར་གིས་སླབ་མས། ཁྲལ་དང་རྒྱུ་ལུ་ཕན་མི་གི་ལཱ་འདི་ག་ར་གིས་འབདཝ་མས། དེ་ཚུ་གི་གྲས་ལས་སྦོམ་ཤོས་སྦོམ་ཤོས་ཅིག་ཡུན་བརྟན་ཏེ་ཅིག་ང་བཅས་ར་གི་ད་རེས་ཀྱི་མི་སེར་ང་བཅས་ར་ཆ་ཁྱབ་ཨིན་རུང་འདྲ། ང་བཅས་ཀྱི་བུ་ཚུ་ཚུ་ཨིན་རུང་འདྲ། ཚོགས་མཚམས་འདི་ཚུ་ལུ་ཨིན་རུང་འདྲ། མདོ་སྡེ་ལེ་ཤ་གི་གྲས་ལས་ཅིག་ཨ་ནི་མེན་ན་ཟེར་ང་ར་གིས་ཨ་ནི་སྦེ་ཚོརཝ་མས་ལགས། ཏེ་ཁྱོད་ར་གིས་ཞུ་ཡང་ཞུ་སྟེ་གསུང་ཡང་གསུངས་ཏེ་ད་རྒྱལ་ཁབ་ཀྱི་འོང་འབབ་བཟོ་ནི་གི་གྲས་ལས་ཆེ་ཤོས་ཆེ་ཤོས་ཅིག་གློག་མེ་འཕྲུལ་ཁང་གི་ཨིན་མི་ནང་ལས་དེའི་འོག་ལས་ར་དེ་བཟུམ་སྦེ་འདུག་ཟེར། ཏེ་དེ་ཚུ་ཐུགས་བདེན་ལགས། དེ་ཚུ་ང་བཅས་ནཱ་ལུ་ད་ལས་འགུལ་སྦོམ་སྤྱིར་བཏང་རྒྱལ་སྤྱི་ནང་ལུ་ཨིན་ཊར་ནེ་ཤ་ནཱལ་ནང་ལུ་རྒྱལ་ཁབ་གཞན་མི་དང་གཅིག་ཁར་དོ་འགྲན་ཚུགས་པའི་གི་ཏེ་ད་ལས་འགུལ་གནམ་མེད་ས་མེད་སྦོམ་མེད་ནི་འདི་གིས་ཏེ་ང་བཅས་ར་རྒྱལ་ཁབ་ནང་ཡོད་མི་གི་གྲས་ལས་འབད་བ་ཅིན་ཏེ་འོང་འབབ་ཆེ་ཤོས་ཅིག་གློག་མེ་འཕྲུལ་ཁང་། ཏེ་དེ་གི་འོག་ལས་ར་ཏེ་གནམ་མེད་ས་མེད་བློ་བདེ་ཏོག་ཏོ་སྦེ་བཏེག་མ་བཏུབ་སྟེ་འབད་རུང་ར་ཏེ་རོགས་ལྟ་བཤལ་ལས་བརྟེན་ཏེ་འོང་མི་ལགས། ད་ཨ་ནི་འབདཝ་ལས་བརྟེན་ཏེ་ང་ར་གིས་གཞན་ཁར་ཡང་ཞུ་ཡི། ཏེ་ད་རེས་འབད་རུང་ཡང་དེ་སྦེ་ར་ཨིན། ལོག་སྟེ་ཞུ་དགོ་རུང་ང་དེ་སྦེ་ར་ཞུ་འོང་ལགས། ལྟ་བཤལ་གྱི་དོན་ལུ་ཨིན་པ་ཅིན་ད་ལྟོ་ཚུན་ཚོད་གཞུང་གིས་སྦེ་འབད་འབདཝ་འདུག་ག་ཟེར་བ་ཅིན་འབྲུག་ལྟ་བཤལ་ཚོགས་སྡེ་གིས་སྦེ་འབད་འབདཝ་འདུག་ག་ཟེར་བ་ཅིན་གནམ་མེད་ས་མེད་ག་ནི་ཡང་མིན་ནུག་ལགས། རོགས་ད་ལྟོ་ཚུན་ཚོད་འོང་འབབ་ཨ་ནེ་ཅིག་བཟོ་མི་འདི་ཚུ་ཡང་མང་ཤོས་ཅིག་ར་ཡོདཔ་ཅིག་ཧ་ལམ་བརྒྱ་ཆ་ལས་བརྒྱ་ཆ་ར་ཨ་ནི་ལྟ་བཤལ་ཚོགས་སྡེ་ནང་ལྟ་བཤལ་ནང་ལུ་བཅའ་མར་གཏོགས་མི་གི་མི་ངོམ་འདི་ཚུ་གིས་འབད་འབདཝ་མས་པ་ལགས། དཔེ་འབད་བ་ཅིན་ཊུར་ཨོ་པ་རེ་ཊརསི་མས། གའིཌ་འདི་ཚུ་མས། དེད་གཡོགཔ་འདི་ཚུ་མས། ཟ་ཁང་གི་སྦྱིན་བདག་ཚུ་མས། ཁོང་ར་གིས་འབད་རུང་ཏེ་ད་ལག་ལེན་འཐབ་རྩ་འགེངས་ཏེ་གིས་སྦེ་ཨ་ནེམ་ཅིག་ཚུན་ཚོད་བཀལ་ད་ནུག་ལགས། ད་ཨ་ནི་འབད་ནི་འདི་གིས་ཏེ་དགའ་ཚོར་གནམ་མེད་ས་མེད་ཡོད་ཟེར་ཞུ་ནི་འབད་རུང་དེ་ཚུ་ད་ལྟོ་ཚུན་ཚོད་གནམ་མེད་ས་མེད་ལེགས་ཤོམ་སྦེ་འབད་ནུག། ད་ནཱ་ལས་ཕར་འབད་རུང་ལེགས་ཤོམ་ར་འགྱོ་འོང་ཟེར། ལེགས་ཤོམ་སྦེ་འགྱོ་བའི་ནང་འཁོད་ནང་ལུ་ཏེ་ང་ར་གིས་འབད་བ་ཅིན་ང་ར་ཞིབ་འཚོལ་འབད་ད་མཁས་མཆོག་ཚུ་ཅིག་ཁར་ཁ་སླབ་ད་ཡར་དང་མར་གྱི་བརྟུལ་ཞུགས་རེ་འཚོལ་ད་གོང་མའི་ཐུགས་ཀྱི་དགོངས་བཞེད་རེ་སེམས་ཀྱིས་རིགཔ་བལྟ་སྦེ་འབདཝ་ད་འདི་ འོས་འབབ་གནམ་མེད་ས་མེད་འདུག། གོ་སྐབས་གནམ་མེད་ས་མེད་འདུག་ལགས། ཏེ་གོ་སྐབས་ཡོད་མི་འདི་ལེགས་ཤོམ་སྦེ་ད་ལྟོ་ཚུན་ཚོད་ང་བཅས་ཀྱིས་སྤྱོད་མ་ཤེསཔ་བཟུམ་ཅིག་སྦེ་སྤྱོད་དགོཔ་བཟུམ་ཅིག་སྦེ་ཚོརཝ་མས། ད་ཨ་ནི་འབད་ནི་འདི་གིས་ད་གནམ་མེད་ས་མེད་ཡུན་རིངམོ་སྦེ་ཡར་འགྱོཝ་མས་ལགས། ཁྱོད་རའི་གི་ལན་ཐད་ཀར་དུ་ཞུ་བ་ཅིན་ད་ལྟོ་ཚུན་ཚོད་ལེགས་ཤོམ་སྦེ་འགྱོ་སྟེ་ལེགས་ཤོམ་སྦེ་འགྱོ་དགོ་མི་འདི་གཞུང་གིས་སྦེ་འབད་འབདཝ་ག་ནི་མིན་ནུག་རུང་རང་རྐྱང་གིས་ལྟ་བཤལ་ནང་བཅའ་མར་གཏོགས་མི་འདི་ཚུ་གིས་ཁོང་ར་མི་ངོམ་རེ་རེ་བཞིན་དུ་གིས་གནས་སྐབས་དང་ཁྱད་ཆོས་གུ་བཀལ་ཏེ་གིས་སྦེ་ཏེ་རྒྱལ་ཁབ་ལུ་ཕྱག་ཞབས་ཏོག་སྦོམ་སྦེ་ཞུ་གནང་ནུག། ཌོ་ལར་གྱི་མ་དངུལ་གྱི་རྒྱབ་སྐྱོར་སྦོམ་སྦེ་ཐོབ་གནང་ནུག། ཏེ་གནམ་མེད་ས་མེད་བཀའ་དྲིན་ཆེ། དེ་འབདཝ་ད་ནཱ་ལས་ཕར་འགྱོཝ་ད་དེང་སང་གི་འགྱུར་བ་དང་བསྟུན་ང་བཅས་རྒྱལ་སྤྱི་གི་འགྱུར་བ་མི་སེར་གྱི་མནོ་བསམ་བཏང་ཐངས་བཞག་ཐངས་དང་བརྩིས་ཏེ་གིས་ང་བཅས་རྒྱལ་ཁབ་འདི་མི་དབང་མངའ་བདག་རིན་པོ་ཆེ་རིམ་བྱོན་འདི་ཚུ་གིས་འཛམ་གླིང་ནང་གི་ནོར་བུ་ཨིན་ཟེར་གསུངས་ཏེ་འདུག་པ་ལགས། ཨ་ནི་འཛམ་གླིང་ནང་གི་ནོར་བུ་འདི་ལེགས་ཤོམ་སྦེ་སྤྱོད་ད་པ་ཅིན་ང་འབད་བ་ཅིན་བ་དམརཔོ་འདི་ལེགས་ཤོམ་སྦེ་བཞུགས་ས་ནི་གི་གོ་སྐབས་ཅིག་སྦོམ་སྦེ་ད་རེས་རུང་རྒྱལ་ཁབ་ཕྱི་ཁ་གི་ཁྱད་ཆོས་ཚུ་གིས་དེ་སྦེ་སླབ་མས། ཏེ་རང་གིས་ཨིན་རུང་ཏེ་ཨ་ནི་བཟུམ་གྱི་ས་ཅིག་སྦོམ་སྦེ་ར་ལང་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་མ་པ་ད་རེས་ཀྱི་འཕྲི་སྣོན་ནང་ལུ་གནད་དོན་ཁག་ཆེ་ཏོག་ཏོ་ལེ་ཤ་ཡོད་དོ། དེ་འབདཝ་ད་ལུ་རང་གིས་ཨ་ནི་སྦེ་མཇལཝ་འདྲཝ་ཅིག་འབད་བ་ཅིན་མང་ཤོས་ཅིག་ར་ཏེ་ང་བཅས་ར་གི་ཡུན་བརྟན་གོང་འཕེལ་གྱི་འཐུས་སྨོ་ལགས། ཨེསི་ཌི་ཨེཕ་ཟེར་ཏེ་དེ་སྦེ་ཨིང་སྐད་ནང་འབད་བ་ཅིན་དེ་སྦེ་སླབ་ཨིན་མས་ལགས། ཨ་ནི་འབདཝ་ད་ལུ་ཏེ་ཡུ་ཨེསི་ཌོ་ལར་65ལས་ཡུ་ཨེསི་ཌོ་ལར24གུ་སོན་ཏེ་གཞུང་གི་མ་དངུལ་གྱི་གྲངས་སུ་འཛུལ་འབདཝ་ད་ལུ་ཏེ་ད་རེས་ཀྱི་འཕྲི་སྣོན་མཛད་མི་འདི་གཞུང་གི་ཁ་ཐུག་ལུ་ཏེ་ཡོདཔ་ཅིག་ཡུ་ཨེསི་ཌོ་ལར་135དེ་ཅིག་ཐེབས་འོང་ནི་གི་འཕྲི་སྣོན་ཅིག་མ་གཏོགས་ཅིག་གཞན་ཕར་ང་བཅས་ར་གི་ལྟ་བཤལ་ལག་ལེན་འཐབ་མི་ཚུ་ལུ་འདི་ཁེ་ཕན་ཅིག་མི་འོང་ནི་མས་ཟེར། ཏེ་མ་དངུལ་ཐོབ་མི་འདི་ག་ར་གཞུང་གིས་འབག་ནུག་ཡ་ཟེར། ཏེ་ཁོང་ལུ་ཁེབ་ས་ག་དེམ་ཅིག་འོང་ག་མི་ཤེས་པས་ཟེར། ཧེ་མ་འབད་བ་ཅིན་ཏེ་རུང་ཌོ་ལར་260དེ་ཅིག་འབདཝ་ད་ལུ་དེ་ནང་ལས་གཞུང་ལུ་ཅིག་ཕུལ། ཏེ་དེ་གི་ཧང་འགྱོ་འདི་ཁོང་ལུ་བཞག་པའི་སྒང་ལས་ཏེ་གལ་ཏེ་གོང་འཕེལ་བཏང་ནི་དང་དེ་ཚུ་ལུ་ཕན་ཐོགས་སྦོམ་ར་ཐོགས་ཏེ་ཡོད་ཟེར། ད་རེས་འབདཝ་ད་ལུ་ཕྲང་ཕྲང་ས་གཞུང་གི་ནང་ཚུད་ད་སྦེ་ཁོང་ལུ་ཁེ་ཕན་ག་དེམ་ཅིག་འོང་ག་གུ་དེམ་ཅིག་འོང་ག་ཚིག་ཚིག་སྟོན་མི་ཚུགས་པས་ཟེར་བའི་གི་ཏེ་དོགས་པ་ཟ་མི་རེ་འདུག་ལགས། དེ་ཅིག་གསུང་གནང་ཟེར། ལགས། མ་པ་ད་ལྟོ་ཁྱོད་ར་གིས་དེ་སྦེ་གསུངས་ཏེ་ད་སྤྱིར་བཏང་ག་ར་གིས་ར་གོ་བ་དེ་སྦེ་ར་ལེན་དོ་ཡོད་པས་ན་འདི་ང་ཞུ་ནི་མེད་ལགས། ལགས། ཏེ་ད་ཅི་ཆ་རོགས་ཚུ་དང་གཅིག་ཁར་ཁ་སླབ་ད་རུང་ཏེ་ང་ར་ལུ་བརྒྱུད་འཕྲིན་འོང་མི་འདི་ཚུ་གིས་ལོ་དང་པ་ར་ཌོ་ལར་200དེ་ལས་སྦེ་ཐུབ་སྟེ། ཏེ་མ་པ་ད་རང་སངས་མ་རྒྱས་པའི་སེམས་ཅིག་ཡོད། དགོ་པའི་གི་ཟུག་དུམ་གྲ་ཅིག་ཡོད་པའི་ནི་དེ་གིས་ཤུགས་འདི་ག་ཅི་ར་འབད་རུང་ཏི་རུ་གུ་ཐལ་འགྱོཝ་མས་པ་ལགས། ཏེ་ང་བཅས་ཀྱིས་འབད་བ་ཅིན་ད་རེས་ཀྱི་ལྟ་བཤལ་གྱི་སྲིད་བྱུས་བསྒྱུར་བཅོས་སྦོམ་སྦེ་འབད་དགོ་མི་གི་དམིགས་ཡུལ་ངོ་མ་འདི་ཏི་རུ་འདི་མེན་ཟེར་ཞུ་ནི་སྦེ་ཨིན་ལགས། དམིགས་ཡུལ་ངོ་མ་འདི་རྒྱལ་ཁབ་ཀྱི་ང་བཅས་ར་རྒྱལ་ཁབ་ལུ་འཕྲལ་དང་མཇུག་ལུ་ཁེ་ཕན་ག་ཅི་འདུག་ག། ད་ལྟོ་ཚུན་ཚོད་ཁེ་ཕན་ལེན་མ་ཚུགས་པར་སྡོད་མི་འདི་ནཱ་ལས་ཕར་ད་ལེན་ནི་གི་གོ་སྐབས་ཅིག་ངོ་མ་ཅིག་ཨ་ནི་ལགས། ཁེ་ཕན་ད་ལྟོ་ཚུན་ཚོད་ལེན་མ་ཚུགས་པར་སྡོད་མི་འདི་ནོར་བུ་ཨིན་མས་ཟེར་མནོ་བ་འཁོརཝ་མ་གཏོགས་ཅིག་ནོར་བུ་ཨིན་མས་ཟེར་མི་འདི་ང་བཅས་ཀྱིས་བཅུད་དེ་གིས་སྦེ་བཞག་བཞག་མ་ཟ་མ་ཤེས་པས་པ་ལགས། ཨ་ནི་ཅིག་དང་གཉིས་པ་ཟེརཝ་ད་ལུ་ཨ་ནི་ཡ་ང་བཅས་ར་ག་ར་གིས་ལོ་རྒྱུས་སླབ་ད་ར་ལྟ་བཤལ་ཟེར་བ་ཅིན་ལྟ་བཤལ་ལུ་འབྲེལ་བ་ཡོད་མི་གི་མི། ལྟ་བཤལ་ལས་ཁེ་ཕན་ཐོབ་མི་གི་མི། ལྟ་བཤལ་ལེགས་ཤོམ་འགྱོ་མ་བཏུབ་པ་ཅིན་རྒུད་ཕོག་མི་འདི་མི་ག་དང་ག་ཨིན་སྨོ། ལས་སྡེ་ག་དང་ག་ཨིན་སྨོ་ཟེར་བ་ཅིན་ཟ་ཁང་ནང་ཟ་ཁང་གི་སྦྱིན་བདག་འདི་ཚུ་ཟེར་རུང་འདྲ། ཨིང་སྐད་ནང་འབད་བ་ཅིན་ཅིག་ཊུར་ཨོ་པ་རེ་ཊརསི་མས། ཕྱི་ལས་ནཱ་མགྱོནམ་འཁྱིད་འོང་མི་གི་བཙུགས་སྡེ་འདི་ཚུ། ཏེ་གསུམ་པ་ཟེརཝ་ད་ལུ་ང་བཅས་ར་ད་དེད་གཡོག་སྣུམ་འཁོར་བཏང་མི་འདི་ཚུ་ལེན་གའིཌ་ཕར་དང་ཚུར་ལྟ་བཤལ་གྱི་ཆ་རོགས་འབད་མི་འདི་ཚུ་མས། ཨ་ནཱ་ཁོང་རྐྱངམ་ཅིག་བཟུམ་སྦེ་ཨ་ནི་སྦེ་ཡར་སོ་ནུག་པ་ལགས། ང་ར་གིས་འབད་བ་ཅིན་དེ་ཚུ་འདི་ཏེ་ཐད་རི་བ་རི་འདི་ཨིན་ལགས། དེ་འབདཝ་ད་ང་གིས་འབད་བ་ཅིན་ད་ཅི་ང་ཚོགས་ཁང་ནང་ཡང་དེ་སྦེ་ར་ཞུ་ཡི། ལྟ་བཤལ་དང་གཅིག་ཁར་འབྲེལ་བ་ཡོད་མི་གི་བཙུགས་སྡེ་ངོ་མ་ངོ་མ་འདི་འབྲུག་རྒྱལ་ཁབ་མས་པ་ལགས། ལྟ་བཤལ་དང་གཅིག་ཁར་འབྲེལ་བ་ཡོད་མི་གི་མི་ངོམ་འདི་ཚུ་ང་བཅས་འབྲུག་པའི་མི་སེར་འབུམ་བདུན་ག་ར་ཨིན་མས་པ་ལགས། ཁེ་ཕན་འདི་ཨ་ནི་འདི་ང་གིས་འབད་བ་ཅིན་དང་པ་ཅིག་ལུ་ཨ་ནི་གི་གོ་བ་ཡང་མ་འགྱོ། ང་བཅས་ཀྱིས་རིག་མ་ཤེས་པས་ལགས། རང་གིས་ཨ་ཙི་ཙི་ད་ས་སྨུག་གིས་སྤུབས་ཏེ་སྤུབས་ཏེ་དེ་སྦེ་ཏེ་ཧང་ཧུ་ཕྱེ་མ་ཚུགས་པས། ང་ར་གིས་འབད་བ་ཅིན། ཨིན་རུང་ནཱ་ལས་ཕར་འགྱོཝ་ད་འདི་ལྟ་བཤལ་ལས་ཁེ་ཕན་ཐོབ་མི་འདི་འབྲུག་རྒྱལ་ཁབ་ཨིན་ཟེར། ལྟ་བཤལ་ལས་ཁེ་ཕན་ཐོབ་དགོ་མི་གི་མི་ངོམ་འདི་ཚུ་འབྲུག་པའི་མི་སེར་ག་ར་ཨིན་ཟེར་མནོ་ད་པ་ཅིན་ཏེ་ཨ་ནི་འདི་ནཱ་གིས་གསུངས་མི་འདི་ཌོ་ལར་200འདི་གཞུང་གིས་འབག་འགྱོ་སྦེ་ལྷག་འགྱོ་ཨ་ཙི་ཙིགཔ་འདི་ཏེ་ནཱ་ལྟ་བཤལ་གྱི་ལཱ་འབད་མི་འདི་ཚུ་གིས་དགོ་དགོཔ་བཟུམ་སྦེ་བརྩི་ནུག་པ་ལགས། དེ་སྦེ་རྩ་ལས་མེན་ཟེར་ཞུ་ནི་སྦེ། དང་པ་ཅིག་ལུ་ཌོ་ལར་200འདི་ང་བཅས་གཞུང་ལུ་ཕུལ་ད་པ་ཅིན་འདི་གཞུང་གིས་སྦེ་ཁེབ་སང་ཉོ་ག་རི་རེ་ཉོ་སྦེ་བཏང་སྡོད་ནི་གི་མེན་མས་པ་ལགས། གཞུང་ལུ་ཕུལ་ད་པ་ཅིན་ཨ་ནི་འདི་ལོག་སྟེ་ར་ང་བཅས་ལྟ་བཤལ་གྱི་ལཱ་ནང་ལུ་བཙུགས་དགོ་པས་པ་ལགས། བཙུགསཔ་ད་ལུ་ཨིང་སྐད་ནང་ལུ་high value destination ཟེར་high end destination ཟེར། བྷུ་ཊཱན་ཟེར་མི་འདི་འབྲུག་རྒྱལ་ཁབ་འདི་ངེ་གི་མི་ཚེ་ཅིག་ནང་ལུ་ཚར་གཅིག་འདི་ང་འགྱོ་ར་འགྱོ་དགོ་ཟེར་མནོ་སྡོད་མི་གི་ཕྱི་གླིངཔ་འབུམ་འབུམ་སྦེ་ཡོད་པ་ལགས། ཨ་ནི་ཚུ་ལུ་ཚར་གཅིག་ལྷོད་པའི་སྐབས་ལུ་དོ་རུང་ལོག་འོང་དགོ་མནོ་སི་སི་བཟོ་ནི་ཅིག། དཔའ་བོ་ཏི་རུ་ག་དེམ་ཅིག་སྤྲོད་ད་རུང་སྤྲོད་མ་ཚུགས་སླབ་ནི་མིན་ནུག། སྤྲོད་ཚུགས་པ་ཅིན་མི་ཕངས་མས་སྨ་རེ་ཟེར། ཨ་ནི་ཚུ་ལས་འབད་བ་ཅིན་འབདན་ཏི་རུ་ག་དེ་སྦེ་སྤྲོད་ད་རུང་མི་ཕངས་མས་རུང་མ་འདྲཝ་ཅིག་ཨིན་མས་ཟེར། རྒྱལ་ཁབ་དང་རྒྱལ་ཁབ་མི་འདྲ། མི་དང་མི་མི་འདྲ་སྲོལ་དང་སྲོལ་མི་འདྲ་ཟེར་སླབ་ནི་གི་གོ་སྐབས་ཅིག་ཕུལ་དགོ་ཟེར། ད་ཨ་ནི་ཕུལ་དགོ་པ་ཅིན་ད་ལྟོ་ཚུན་ཚོད་བཟུམ་ཅིག་སྦེ་ལུས་སོང་པ་ཅིན་འགྱོ་མི་བཏུབ་ནི་མས་པ་ལགས། ང་བཅས་ར་མ་ཤེས་པ་ཨིན་མས། རུང་ཕར་ལས་ཕར་རུང་ཁ་སླབ་ད་ལུ་ཨའོ་ད་བྷུ་ཊཱན་ར་འདི་མ་འགྱོ་རུང་བཏུབ་པས་མེན་ན་ཟེར་མི་ལོ་རྒྱུས་སླབ་མི་ཨ་ཙི་རེ་ཐོནམ་མས་ཟེར་གོཝ་མས་པ། ལགས། མ་པ་འདི་ག་ཡ་པ་དགའ་ནི་འདི་དེ་འབདཝ་ད་ཨིན་ན་ལུ་ཏེ་མཛའ་བོ་ཚོགས་ཐོག་གི་དེ་གིས་འདི་ག་དེ་སྦེ་ན་ཡང་མི་ཤེས་པས་ཟེར། བཞེས་སྒོ་ཅིག་ཟ་དགོ་རུང་ག་ར་གྱལ་སྒྲིག་སྟེ་གི་སྦེ་ཟ་དགོཔ་མ་གཏོགས་ཅིག་རང་གིས་མནོ་མི་འདི་ཟ་ནི་མིན་ནུག་ཟེར། སྣུམ་འཁོར་ཅིག་འགྱོ་དགོ་རུང་ཏེ་སྣུམ་འཁོར་གྱི་ནམ་གྱི་བྱ་སྤྱོད་འདི་ཚུ་ཡང་ང་བཅས་ར་གིས་ཤེས་པས་ལགས། ད་ཨ་ནི་འདི་ཚུ་ང་གིས་འབད་བ་ཅིན་ཏི་རུ་དུམ་གྲ་རེ་འོང་མི་འདི་ལོག་སྟེ་ར་ཨ་ནཱ་བཙུགས་ཞིན་ན་ཁོང་ཆ་ཁྱབ་འགྱོ་དགོ་རུང་ད་སྣུམ་འཁོར་ཨིན་རུང་ཚུལ་དང་མཐུནམ་སྦེ། དེ་ནང་ལུ་སྣུམ་འཁོར་བཏང་མི་དེ་ཡོདཔ་ཨིན་རུང་འདྲ་ག་ཡོད་ཨིན་རུང་འདྲ་ཁོང་རའི་གི་གཡུས་ཁར་ལྷོད་ལྷོདཔ་བཟུམ་སྦེ། ཨ་ནི་ཕྱི་གླིངཔ་འདི་ཚུ་གི་གཡུས་ཁ་གི་གནས་སྟངས་འདི་ཚུ་གི་སྐོར་ལས་ཧིང་སངས་ས་སྦེ་སླབ་ཚུགས་མི། རྒྱལ་སྤྱི་གི་གནས་སྟངས་སྐོར་ལས་ཧིང་སངས་ས་སྦེ་སླབ་ཚུགས་མི། ང་བཅས་ར་ཕ་རྒྱུད་བུ་རྒྱུད་ཀྱི་སྐོར་ལས་རྒྱལ་ཁབ་ཀྱི་རིམ་པ་འདི་ཚུ་དང་ཕུ་ང་བཅས་ར་གི་སྔོན་བྱོན་རྒྱལ་བ་གོངམ་འདི་ཚུ་གི་སྐབས་ལས་ར་བཟང་སྟེ་གི་སྦེ་ཧིང་སངས་ས་སྦེ་སླབ་ཚུགས་མི། ཁོང་རའི་གི་ཁ་སྐད་ནང་སླབ་ཚུགས་མི་གི་མི་ངོམ་འདི་ཚུ་གའིཌ་སྦེ་བཙུགས་དགོ་པས་པ་ལགས། ད་ལྟོ་ཡོད་མི་གའིཌ་འདི་ཚུ་ལེགས་བཅོས་འབད་དེ་གི་སྦེ་ཨ་ནི་བཟུམ་བཟོ་དགོ་པས་ལགས། ཁྲོམ་ཁ་ལས་ཕར་འགྱོ་རུང་ཟ་ཁང་ཅིག་ནང་འགྱོ་རུང་ཕྱི་གླིང་པ་གི་བཞེས་སྒོ་ཟ་ས་ཟ་ཁང་ནང་འབད་བ་ཅིན་གཙང་སྦྲ་ལས་ར་འགོ་བཟུང་བཞེས་སྒོ་གི་ཧམ་པ་ལས་འགོ་བཟུང་ཞིམ་ཧིང་ལས་འགོ་བཟུང་ང་བཅས་འབྲུག་རྒྱལ་ཁབ་ཀྱི་བཞེས་སྒོ་ཨིན་རུང་འདྲ་རྒྱལ་ཁབ་ཁོང་རའི་རྒྱལ་ཁབ་ནང་གི་བཞེས་སྒོ་ཅིག་ཨིན་རུང་འདྲ་ཚུལ་དང་མཐུནམ་སྦེ་ཕུལ་དགོ་པས། ཁོང་འགྱོ་ས་ས་གོ་འདི་ཚུ་ཡང་ཆབ་གསང་འདི་ཚུ་ཡང་དགའ་ཏོག་ཏོ་ཧིང་སངས་ས་སྦེ་ལགཔ་ལས་ཆུ་གོ་ཤོར་སོང་རུང་ཐུག་ཟ་ད་རུང་ཁྱད་མེདཔ་བཟུམ་སྦེ། ཡོདཔ་ཅིག་ཧ་ལམ་ཅིག་ང་བཅས་ར་མང་ཤོས་ཀྱིས་ཕྱི་ནང་གི་ཆབ་གསང་ལས་མར་ལས་མར་གྱི་ཏེ་སྤྱིར་བཏང་གི་ཆབ་གསང་འདི་ཚུ་གཙང་ཏོག་ཏོ་བཟུམ་སྦེ། ཨ་ནི་བཟུམ་ནུབ་ཆེན་ནང་མི་གིས་ཁྲོམ་ཤག་ཡར་སོང་རུང་སྟབས་མ་བདེཝ་ག་ནི་མ་ཐོནམ། ཨིང་སྐད་ནང་འབད་བ་ཅིན་སེཕ་སོ་སའི་ཊི་སྦེ་ཨ་ནི་ཚུ་བཟོ་དགོ་པས་པ་ལགས། ད་ཨ་ནི་འདི་ང་བཅས་ནང་དེ་སྦེ་ཡོད་ཟེར་ག་ར་གིས་ཤེས། དུམ་གྲ་རེ་ལེགས་བཅོས་འབད་ཞིན་ན་ལོ་གཅིག་བ་ལོ་གཅིག་དྲག་སྦེ་བཟོ་དགོ་པས་པ་ལགས། ད་ལྟོ་མེད་ཟེར་ང་ཞུཝ་མེན་ལགས། དེ་བ་དྲག་སྦེ་བཟོ་ནི་ས་གོ་འདུག་ཟེར། ཨ་ནི་འབདཝ་ད་མ་དངུལ་དུམ་གྲ་ཅིག་ཁ་གིས་གཞུང་གིས་སླབ་མས། ལོག་སྟེ་ར་ང་བཅས་ཀྱིས་ཨ་ནི་བཟོ་ད་པ་ཅིན་ཕྱི་གླིངཔ་མང་སུ་མི་འོང་ག་ཟེར། ལགས། ལྟ་བཤལ་པ་མང་སུ་མི་འོང་ག་ཟེར། འོང་པ་ཅིན་ནཱ་གིས་སྦེ་ལྟ་བཤལ་ཚོགས་སྡེ་ནང་བཅའ་མར་གཏོགས་མི་འདི་ཚུ་གིས་ཕྱི་གླིངཔ་འཁྱིད་འོང་། དེ་ལས་ང་བཅས་ཀྱིས་ཏི་རུ་དུམ་གྲ་རེ་ལེན་ཏེ་གི་སྦེ་དོ་རུང་ཞབས་ཏོག་འདི་ཚུ་ལེགས་ཤོམ་སྦེ་ཕུལ། དེ་གི་ཤུལ་མ་གཅིག་གིས་གཉིས་སྤྲུལ། གཉིས་ཀྱིས་བཞི་སྤྲུལ། བཞི་གིས་བརྒྱད་སྤྲུལ་བའི་ངང་ལས་འོང་འབབ་འདི་ཁོང་གི་ལག་པར་ར་མི་འོང་ག་ཟེར། ལགས། ཨ་ནི་འབད་ནི་དེ་གིས་ཨ་ནི་མནོ་བསམ་ཅིག་ཨ་ཙི་ཅིག་རྒྱ་ཁྱབ་བལྟ་ཚུགས་པ་ཅིན་ཏེ་ང་ར་འབད་བ་ཅིན་གནམ་མེད་ས་མེད་ས་ལང་སྟེ་ཡོད་ལགས། ཨིན་རུང་ཏེ་ད་ཅི་དུས་ཚོད་ཅིག་ལས་ར་འགོ་བཟུང་སྦེ་ཏེ་གནས་ཚུལ་ཨ་ཙི་ལས་ཏེ་མི་སེར་ག་ར་གིས་མཁྱེན་ཆི་ནུག། ཏེ་ཨ་ཙི་ལས་ཁོང་ནང་བཅའ་མར་གཏོགས་མི་འདི་ཚུ་གིས་མཁྱེན་པའི་ངང་ལས་ཏེ་ལོ་རྒྱུས་འདྲཝ་མ་འདྲཝ་ལེ་ཤ་ཏེ་ང་ར་ལུ་ཡང་སླབ་མི་ལེ་ཤ་ཐོན། ངོ་ཤེསཔ་འཆམ་ཏོག་ཏོ་ཚུ་སླབ་མས། ཏེ་མི་སྡེ་བརྡ་བརྒྱུད་ནང་ལས་ཕར་ཡང་ལེ་ཤ་དྲི་མི་ཐོན་ཏེ་ད་ཨ་ནི་ཚུ་དྲིཝ་ད་ཐད་རི་སྐབས་གནམ་མེད་ས་མེད་བློ་ཕམ་སྟེ་འོངམ་མས་ལགས། ལགས། རྒྱལ་ཁབ་འདི་སྒྲིང་སྒྲིང་ར་འདི་མི་འགྱོ་ནི་འདི་མེན་ན་ཟེར་མི་གི་རྟགས་མཚན་དུམ་གྲ་རེ་ཐོནམ་མེན་ན་ཟེར་གྱི་ཚ་གྱང་ལངམ་མས། ཏེ་ཐད་རི་སྐབས་མནོཝ་མས། ཏེ་མནོ་མ་ཤེས་པ་ཨིན་མས། ད་ལྟོ་མ་ཤེས་པ་ཨིན་མས། གོ་བ་བརྡ་སྤྲོད་ཚུ་ཧིང་སངས་ས་སྦེ་ང་བཅས་ཀྱིས་ཕུལ་མ་ཚུགས་པས་ཟེར། ཨ་ནི་འབད་ནི་འདི་གིས་གོ་བ་བརྡ་སྤྲོད་ར་ཧིང་སངས་ས་སྦེ་ཕུལ་ད་པ་ཅིན་འདི་མ་ཤེས་མི་མི་འདི་མེད་ཟེར། ལྟ་བཤལ་ཚོགས་སྡེ་ནང་ལུ་ལྟ་བཤལ་ལས་བཏོན་མི་གི་ཁེ་ཕན་ཐོབ་མི་འདི་ཏེ་ང་བཅས་ལྟ་བཤལ་ནང་བཅའ་མར་གཏོགས་མི་གི་མི་སྟོང་ཕྲག་13 14ཅིག་འདུག་ལགས། འདི་རྐྱངམ་ཅིག་མེན་མས་ཟེར། འབྲུག་རྒྱལ་ཁབ་ནང་གི་མི་སེར་འབུམ་བདུན་ག་ར་ཨིན་མས་ཟེར་མི་འདི་མི་སེར་ག་ར་གིས་མཁྱེན་ཆི་བ་ཅིན། ལགས། དེ་གིས་འདི་ལེགས་ཤོམ་འགྱོ་ནི་མ་གཏོགས་སོབ་རྩ་ལས་མི་འགྱོ་ཟེར་གྱི་ཏེ་བློ་འདི་ཅིག་བྱུང་ཡི་ཟེར་ཞུ་ནི་ཨིན། ལགས། ད་ཨ་ནི་སྦེ་མཇལ་བའི་འབདཝ་ད་ལུ་ད་ད་རེས་ཀྱི་ང་བཅས་ར་ཡུན་བརྟན་གོང་འཕེལ་གྱི་འཐུས་ཡར་སེང་སྦེ་འབད་བའི་སྒང་ལས་ཏེ་དེ་ནང་ལུ་ང་བཅས་ར་གི་ལྟ་བཤལ་འོང་མི་འདི་ཚུ་ཡོདཔ་ཆ་ལམ་རྒྱུ་སྟོབས་ཆེ་སུ་ཅིག་འབད་མི་མ་དངུལ་འབོར་ཆེ་སུ་ཡོད་མི་འདི་ཚུ་ཏེ་འོང་དགོཔ་འབད་འབདཝ་ད་ལུ་འདི་ཚུ་ལེན་མི་འདི་ང་བཅས་ར་རྒྱལ་ཁབ་ནང་འབདཝ་འདྲཝ་ཅིག་འབད་བ་ཅིན་ཡོདཔ་ཆ་ལམ་རྒྱུ་སྟོབས་ཡོད་མི་དང་དེ་ལས་ཏེ་ང་བཅས་ར་ལྟ་བཤལ་གྱི་ལས་སྡེ་འབད་རུང་མགྲོན་ཁང་འབད་རུང་སྦོམ་བཙུགས་ཏེ་ཡོད་མི་ཚུ་གི་དབང་ལུ་ཐལ་ནི་བཟུམ་ཅིག། ཡོདཔ་ཆ་ལམ་ལྟ་བཤལ་གྱི་ལས་སྡེ་ཆུང་བ་དང་ཆུང་ཀུ་འདི་ཚུ་ཏེ་ཡོད་མི་ཆམ་ཆིམ་འདི་ཚུ་ག་ར་ཏེ་ཧྲམ་བཏང་ནི་གི་འཆར་གཞི་བཟུམ་ཅིག་སྲིད་བྱུས་བཟུམ་ཅིག་འབད་འབདཝ་ད་ལུ་ཕན་ཐོགས་འདི་ཧེ་མ་བཟུམ་ཅིག་འབད་བ་ཅིན་ད་ཅི་མི་རྗེ་གིས་གསུངས་ཏེ་མང་ཤོས་ཅིག་ལུ་ར་ལྟ་བཤལ་གྱི་ལས་སྡེ་ལས་བརྟེན་ཏེ་སྦེ་ཕན་ཐོགས་ཏེ་སྦེ་འདུག། ད་ད་རེས་ཀྱི་སྲིད་བྱུས་འདི་ལས་བརྟེན་ཏེ་སྦེ་མང་ཤོས་ཅིག་མེན་པར་ཕྱེད་ཀ་ཅིག་དེ་ཅིག་ཆ་ལམ་ད་ཧྲམ་བཏང་ནི་དང་ཏེ་ད་ཆ་མེད་འགྱོ་ནི་གི་ཉེན་ཁ་སྦེ་ཏེ་མཇལ་སྦེ་འབདཝ་ད་ལུ་ཡང་ཅིན་ལྟཝ་འདྲཝ་ཅིག་འབད་བ་ཅིན་ཕན་ཐོགས་འདི་ཧེ་མ་དེ་ར་ཆེ་ནི་བཟུམ་ཅིག་སྦེ་མི་མཇལ་ག་ལགས། འདི་ང་བཅས་ར་གཡས་ལས་བལྟ་མི་མང་ག་གཡོན་ལས་བལྟ་མི་མང་ག་བལྟ་ནི་འོང་ལགས། གཡས་སྐོརམ་སྦེ་བལྟ་བ་ཅིན་དེ་སྦེ་འགྱོ་དགོཔ་ཅིག་རྩ་ལས་མེད་ཟེར་ཞུ་ནི་སྦེ། ཏེ་གཡོན་སྐོརམ་ཙམ་ཅིག་སྦེ་འགྱོ་བ་ཅིན་དེ་སྦེ་གོ་བ་ལེན་ནི་གི་ཉེན་ཁ་ཆུང་ཀུ་ཅིག་འདི་མཇལཝ་མས། ཨིན་རུང་ད་ལྟོ་ད་དེ་གིས་ང་བཅས་ལུ་གནོད་ཅི་སྨ་རེ་ཟེར། དེ་གི་ཁེ་ཕན་འདི་གིས་ཏེ་རུང་གཙུག་སྡེ་སྦོམ་འདི་ཚུ་ལུ་ཕན་ནི་མ་གཏོགས་མི་ཕྱུགཔོ་འདི་ཚུ་ལུ་ཕན་ནི་མ་གཏོགས་ང་བཅས་ལུ་མི་ཕན་ནི་མས་ཟེར་མནོ་མི་འདི་ཚུ་ཨ་ཙི་ཙི་ང་ར་ལས་སྨོན་ལམ་ཨིན། ཚེ་རིང་བཞུགས་བཅུག་ཟེར། ནཱ་ལས་ཕར་ལོ་བཞི་ལྔ་ཅིག་འདི་ལྟ་བཤལ་གྱི་ཕྱག་ལཱ་འདི་བཞག་མ་ད་ཟེར། ཨ་ནེམ་ཅིག་ལས་འབད་བ་ཅིན་ཤིང་འབྲས་འདི་ཚོགས་པའི་སྒང་ལས་རྔ་མ་ལུ་ལོ་ལེགས་པ་ལུ་ཞིམ་མ་ལུ་སྦེ་ཚུད་འོང་ཟེར་ང་ར་ལས་གསོལ་འདེབས་ཅིག་ཨ་ནི་ཡོད་པས་ལགས། ཏེ་ད་ལྟོ་རེ་རེ་གཉིས་གཉིས་ཀྱིས་ཁྱོད་ར་དྲི་བ་དྲིཝ་ད་དེ་སྦེ་སླབ་དོ་ཡོདཔ་འོང་ནི་མས། ཏེ་ང་གིས་འབད་བ་ཅིན་དེ་སྦེ་འགྱོ་དགོཔ་མེད་ཟེར་ཨིན་ལགས། ད་ལཱ་ག་ཅི་འབད་རུང་ང་བཅས་ར་གཅིག་གིས་སླབ་མི་འདི་མི་ཕྱུག་པོའི་སྒྱིད་པར་རླུང་ཡོད་ཟེར་སླབ་དོ་བཟུམ་སྦེ་སྒྱིད་ཐག་ཧུ་དྲགས་ཡང་དྲགས་གནས་སྐབས་ཆེ་དྲགས་འདི་ཚུ་འདི་ལེགས་ཤོམ་འགྱོ་ར་འགྱོ་དགོ་པས་ལགས། སོ་ད་རེས་འདི་གི་སྲིད་བྱུས་འདི་གིས་མང་ཤོས་ཅིག་ག་ལུ་ཕན་ཟེར་བ་ཅིན་ཕྱུགཔོ་ལུ་ཕན་ཟེར་མེན་ལགས། མང་ཤོས་ཅིག་ག་ལུ་ཕན་ཟེར་བ་ཅིན་གནས་སྐབས་ཡོད་མི། ད་རེས་ང་བཅས་ཀྱིས་བརྩམས་བཞག་མི་གི་སྲིད་བྱུས་ད་རེས་ལས་འགོ་བཙུགས་མི་གི་ལོ་རྒྱུས་འདི་ཚུ་གི་སྲིད་བྱུས་ཀྱི་ར་ཁུངས་ལེགས་ཤོམ་སྦེ་ཧ་གོ་ཞིན་ན་ཁེབ་ས་ཅིག་སྦོམ་སྦེ་ལྟོ་ཟ་ཚུགས་པས། ག་དེ་སྦེ་ཟ་དགོ་ག་ག་ཏེ་ལས་ཟ་དགོ་ག་ཨ་ནི་གནས་སྐབས་བསྟུན་ཚུགས་མི་གི་མི་ཡོད་པ་ཅིན་ཨ་ནི་གིས་འདི་ཁེ་ཕན་སྦོམ་སྦེ་ཐོབ་ལགས། ད་དེ་ནང་ལུ་འགྱུར་བ་སྦོམ་ཅིག་ག་ཅི་ཡོདཔ་ཟེར་བ་ཅིན་ད་ཅི་ང་ཞུ་དོ་བཟུམ་སྦེ་ང་བཅས་ཀྱི་ད་ལྟོ་ཚུན་ཚོད་གཞུང་དང་འབྲུག་ལྟ་བཤལ་ཚོགས་སྡེ་གི་ཧོངས་ལས་སྦེ་ཁེ་ཀོ་སྦོམ་བཏོན་ཏེ་གིས་སྦེ་རྒྱལ་ཁབ་ནང་ལུ་ཏེ་ང་བཅས་ལྟ་བཤལ་མང་སུ་ཅིག་འབག་འོང་ནི་གི་གནས་སྐབས་སྒྲིག་སྒྲིགཔ་མིན་ནུག་ལགས། ང་བཅས་ར་འདན་མ་སྔོན་མ་གི་གཞུང་འབྲེལ་ཧོངས་ལས་ཀྱི་གསུང་བཤད་འདི་ར་ཨིན་མས། ད་ལྟོ་ཚུན་ཚོད་འོང་མི་འདི་ཚུ་ཡང་ད་ཅི་ཞུ་དོ་བཟུམ་སྦེ་ཅིག་ཟེརཝ་ད་ཁོང་ར་ཆ་ཁྱབ་ཀྱིས་ཏེ་རུང་གནས་སྐབས་གུ་བཀལ་བཀལཝ་ཅིག། ལྟ་བཤལ་ཚོགས་སྡེ་ནང་ལཱ་འབད་མི་གི་ཊུར་ཨོ་པ་རེ་ཊརསི་གི་གནས་སྐབས་གུ་བཀལ་བཀལཝ་ཅིག། གཉིས་པ་ཟེརཝ་ད་ལུ་ང་བཅས་ར་གི་དཀོན་མཆོག་གི་སྐུ་དྲིན་མས། མི་དབང་མངའ་བདག་རིན་པོ་ཆེ་རིམ་བྱོན་འདི་ཚུ་གི་བཀའ་དྲིན་མས། རྒྱལ་ཁབ་འདི་གཞན་དང་མ་འདྲཝ་ཅིག་སྦེ་སྡོད་ནི་འདི་གིས་ཝའི་འབྲུག་རྒྱལ་ཁབ་ཟེར་བ་ཅིན་ཝའི་ག་དེ་སྦེ་ཡོདཔ་ཨིན་ན་ཟེར། མ་འདྲཝ་ཅིག་ཨིན་ལོ་ཟེར། མི་སེར་གནམ་མེད་ས་མེད་བྱམས་པ་དང་བརྩེ་བ་ཨིན་ལོ་ཟེར། ག་ཅི་ར་འབད་རུང་སྟབས་མ་བདེཝ་སྦོམ་མེད་པའི་རྒྱལ་ཁབ་ཨིན་ལོ་ཟེར། ཨ་ནི་བཟུམ་གྱི་ལོ་རྒྱུས་གཏམ་སྙན་གྲགས་ཅིག་རུང་ཧེ་མ་ལས་ར་ཁྱབ་ཡོད་པའི་ཁར་ལས་ང་བཅས་ར་ད་རེས་གཞུང་འབྲེལ་གྱི་ཐོག་ལས་རྒྱལ་ཁབ་གཞན་ཁའི་གི་མགྱོནམ་དང་གཅིག་ཁར་ཕྱད་རུང་འདྲ་རང་རོགས་དང་གཅིག་ཁར་ཕྱད་དེ་གིས་སྦེ་ལོ་རྒྱུས་སླབ་རུང་དང་པ་ར་ཅིག་ག་ཅི་ཐོནམ་མས་ཟེར་བ་ཅིན་པ་ཁྱེད་ཀྱི་ཡར་གྱི་ཀིང་འཇིགས་མེད་ཟེར། འབྲུག་རྒྱལཔོ་ཟེར། མ་འདྲཝ་སྦེ་ཡོད་ལོ་སྨོ་ཟེར། དེ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྲིད་བྱུས་འདི་ཚུ་གནམ་མེད་ས་མེད་མ་འདྲཝ་སྦེ་འདུག་ལོ་སྨོ་ཟེར། དེ་ལས་ད་ཁྲལ་ཚར་གཅིག་ཁར་འབད་བ་ཅིན་ཀོ་བིཌ་ཀྱི་ནད་ཡམས་འདི་རྒྱལ་ཁབ་ཕྱུགཔོ་སྦོམ་འདི་ཚུ་གིས་འབད་མ་ཚུགས་མི་འདི་ཁྱེད་རྒྱལ་ཁབ་ཆུང་ཀུ་རྒྱུ་དངོས་གནམ་མེད་ས་མེད་མེད་མི་རྒྱལ་ཁབ་འདི་གིས་འབད་ད་ཡི་ལོ་སྨོ་ཟེརཝ་ད་ལུ་ཨ་ནི་ཚུ་ང་བཅས་ར་རྒྱབ་ལས་ཆོས་སྐྱོང་བཟང་བཟང་མི་གི་ ལགས། གོང་ལས་བཞུགས་མི་གི་དབུ་ཁྲིདཔ་བཟང་བཟང་མི་གི་རྟགས་མཚན་ངོ་མ་ཅིག་མས་པ་ལགས། ཨ་ནི་ཚུ་གིས་སྦེ་ངམ་ངམ་ཤུགས་ཀྱིས་དུམ་གྲ་རེ་འགྲིག་འོང་མ་གཏོགས་ཅིག་གཞུང་གི་སྲིད་བྱུས་ཀྱི་ཧོངས་ལས་སྦེ་འབད་འབདཝ་མིན་ནུག་པ་ལགས། ཕྱི་གླིངཔ་མང་སུ་མགྱོནམ་མང་སུ་འབག་འོང་ནི་འདི། ད་ནི་ལས་ད་རེས་ཀྱི་སྲིད་བྱུས་གསརཔ་ནང་འབད་བ་ཅིན་གཞུང་གི་ཧོངས་ལས་འབྲུག་ལྟ་བཤལ་ཚོགས་སྡེ་གི་ཧོངས་ལས་ག་ཅི་འབད་འོང་ཟེར་བ་ཅིན་འཛམ་གླིང་ནང་གི་རྒྱལ་ཁབ་200ལང་མ་ལངམ་ཅིག་ནི་ག་ར་ནང་ལུ་དེ་ནང་དེ་ཉིད་ལས་འབྲུག་རྒྱལ་ཁབ་ནང་ལུ་མང་སུ་སྦེ་འོང་ནི་གི་སྤྲོ་བ་ཡོད་མི་གི་རྒྱལ་ཁབ་འདི་ཚུ་ནང་ལས་ཕར་ལུ་ཏེ་གནས་སྐབས་འདྲཝ་མ་འདྲཝ་སྟོན་ཏེ་གིས་སྦེ་འབྲུག་རྒྱལ་ཁབ་ནང་འགྱོ་བ་ཅིན་ཨ་ནི་སྦེ་ཨིན་ཟེར། འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་དང་མ་འདྲཝ་ཨ་ནི་སྦེ་ཡོད་ཟེར། ཁེ་ཕན་ཨ་ནི་སྦེ་ཐོབ་ཟེར། བྱིན་གྱིས་བརླབས་པའི་རྒྱལ་ཁབ་ངོ་མ་ཅིག་ཨིན་ཟེར་མི་འདི་ང་བཅས་ལས་ཀྱི་གཞུང་གི་འགྲོ་སོང་བཏང་སྟེ་ར་ག་གི་གོ་ས་ལས་ཕར་ཁྱད་ཆོས་བཙུགས་ཏེ་གིས་སྦེ་ཕྱི་གླིངཔ་ང་བཅས་རྒྱལ་ཁབ་ནང་ལྟ་བཤལ་འོང་དགོ་མནོ་སི་སི་བཟོ་བཞག་འོང་ལགས། ལགས། ད་ལྟོ་ར་འགྱོ་རུང་འགྱོ་དགོ་མནོ་སི་སི་འདི་གཞུང་གིས་བཟོ་བཞག་འོང་ལགས། ཨ་ནི་བཟོ་བཞག་ས་གི་མཐའ་མ་ལུ་ལྟ་བཤལ་ནང་ལུ་ལཱ་འབད་མི་གི་ཁྱད་ཆོས་འདི་ཚུ་ཊུར་ཨོ་པ་རེ་ཊར་འདི་ཚུ་གིས་རང་གི་འབྲེལ་བ་ཡོད་མི་གི་ཊུར་ཨོ་པ་རེ་ཊར་ཚུ་ལག་ལེན་འཐབ་སྟེ་གིས་སྦེ་ཁོང་གིས་ཕར་ལས་སྦེ་ད་འབདན་ང་བཅས་བྷུ་ཊཱན་ནང་ལུ་ཨ་ནི་སྦེ་ཡོད་ཟེར་བ་ཅིན་ཝའི་བྷུ་ཊཱན་གྱི་སྐོར་ལས་ང་གིས་གོ་ཡི་ཟེར། འབྲུག་རྒྱལ་ཁབ་ནང་མ་འདྲཝ་ཅིག་ཡོད་ལོ་ཟེར། ཁྱད་ཆོས་བཟངམ་ཅིག་ཨིན་ལོ་ཟེར། ཧའི་ཝེ་ལུ་ལོ་བོ་ལིཡུམ་ཟེར་མི་འདི་གནམ་མེད་ས་མེད་ལག་ལེན་ལེགས་ཤོམ་སྦེ་འཐབ་པས་ལོ། ཁོང་མི་གི་གྱངས་ཁ་ལུ་གཙོ་བོ་མི་བསྟུན་ལོ་ཁོང་གིས། ཁོང་མི་འོང་མི་འདི་ཚུ་ལུ་འགྲོ་སོང་ག་དེམ་ཅིག་བཏང་རུང་ར་དེ་གི་ཁེ་ཕན་འདི་ལོག་རུང་ལྟ་བཤལ་པ་འདི་གིས་ཐོབ་སྦེ་བཟོ་བཏང་མས་ལོ་ཟེར། འབྲུག་རྒྱལ་ཁབ་ནང་འགྱོ་བ་ཅིན་ཡིན་ན་གི་གའིཌ་འདི་ཚུ་མཁས་རིག་གནམ་མེད་ས་མེད་མཁས་དྲགས་ཨིན་ཟེར། ང་བཅས་རྒྱལ་ཁབ་ཀྱི་སྐོར་ལས་ཤེས། ཁོང་རའི་གི་རྒྱལ་ཁབ་ཀྱི་སྐོར་ལས་ཤེས། མི་གནམ་མེད་ས་མེད་ལཱ་ཕྲང་འབད་མི་ཨིན་ལོ་ཟེར། ཨ་ནི་བཟུམ་གྱི་གཏམ་སྙན་གྲགས་ཡོད་ཟེར་མི་འདི་ཏེ་གཞུང་གི་ཧོངས་ལས་སྦེ་ལག་ལེན་འཐབ་སྟེ་སྦེ་ང་བཅས་ཀྱིས་ཏེ་གནས་སྐབས་འདྲཝ་མ་འདྲཝ་སྟོན་ཏེ་གིས་སྦེ་བཟོ་བཞག་འོང་ལགས། དེ་ལས་རུང་ཁོང་ར་གི་ཁྱད་ཆོས་ཊུར་ཨོ་པ་རེ་ཊརསི་གི་ཧོངས་ལས་སྦེ་གནས་སྐབས་སྟོན་ཞིན་ན་ཨ་ནི་རྒྱལ་ཁབ་ནང་འོང་དགོ་མནོ་མི་ཚུ་ཁོང་ར་གིས་བླམ་ཞུ་སྟེ་ཞུ་ནི་ཨིན་ཟེར། ཨ་ནི་གི་སྲིད་བྱུས་ཀྱི་གཞི་རྩ་ངོ་མ་འདི་ཨ་ནི་ལགས། ནཱ་ལྷོད་པའི་སྒང་ལས་འགོ་བཙུགས་པའི་སྒང་ལས་ད་ལྟོ་འབད་བ་ཅིན་ཟ་ཁང་ཅིག་ནང་འགྱོ་བ་ཅིན་ནི་བཞེས་སྒོ་འདི་གྱལ་སྒྲིག་སྟེ་ཟ་དགོ་པས་ལགས། ཕྱི་གླིངཔ་རེ་རེ་གི་བཞེས་སྒོ་གི་གོང་འདི་ཏི་རུ་400དང་500གི་བར་ན་མས། དུས་ཕོ་རེ་ནང་ཏི་རུ་400་500དེ་ཅིག་ལས་བརྒལ་སྤྲོད་མི་དགོ་པས་ལགས། ང་བཅས་ར་གྱལ་སྒྲིག་སྦེ་ཟ་ཁང་ཅིག་ནང་འགྱོ། བཞེས་སྒོ་འདི་ཁོང་གི་ནང་ཡོད་མི་འདི་ཨིང་སྐད་ནང་འབད་བ་ཅིན་ཨོར་ཌར་འབད་སྦེ་ཟ་བ་ཅིན་མི་རེ་རེ་གིས་ར་ཏི་རུ་2200-3ཚུན་བཞེས་སྒོ་ཟ་འོང་མས་ལགས། ད་ཨ་ནི་གི་ཟ་ནི་གོ་སྐབས་སྦེ་ཕུལ་དགོ་པས་ཟེར། ལས་ནང་ན་ལུ་ཟ་ཁང་ཕྱི་རུ་ཉལཝ་ད་ལུ་ང་བཅས་ར་ཟ་ཁང་འདི་ཚུ་ད་ལྟོ་ཕྱི་གླིངཔ་སྡོད་དགོ་མི་གི་ཟ་ཁང་འབད་བ་ཅིན་ཏེ་ཁོང་གི་ཡིག་ཐོག་ལུ་འབད་བ་ཅིན་ནུབ་མོ་རེ་ཉལ་བ་ཅིན་ཏི་རུ་3000-4གི་མཚམས་ལས་ཕར་ཨིན་མས་པ་ལགས། རུང་མཐོ་མི་མཐོ་མི་ར་འདུག་ལགས། ཉུང་ཤོས་ཉུང་ཤོས་ཏི་རུ་3000-4དེ་ཅིག་མས། མ་པ་ཕར་མགྱོནམ་བཞག་པ་ཅིན་ཏི་རུ་2000དེ་ཅིག་སྦེ་བྱིནམ་མས་ལགས། རུམ་ཉལཝ་ད་འདི་ཏི་རུ་2000དེ་ཅིག་སྦེ་བྱིནམ་མས། བཞེས་སྒོ་འདི་མི་རེ་ལས་ཏི་རུ་400-500རེ་ལེན་ནི་མིན་ནུག། ཟ་ཁང་གི་སྦྱིན་བདག་འདི་ལུ་ཁེབ་ས་མ་པ་ལས་གནམ་མེད་ས་མེད་ཉུང་དྲགས་འབད་ནི་ལས་ཟ་ཁང་ནང་ལཱ་འབད་མི་གི་བུ་ཚ་དང་བུམོ་འདི་ཚུ་ལུ་དོ་རུང་ནང་ཏི་རུ་10,000 11,000 15དེ་ཅིག་ལས་ཡར་ཅིག་ར་མི་ཚུགས་པས་པ་ལགས། དེ་གིས་ཕྱི་མི་ཁང་གླ་སྤྲོད་ནི་མི་ལང་མས། ད་ཨ་ནི་སྦེ་འབད་ནི་འདི་གིས་ར་ཟ་ཁང་ནང་ལཱ་འབད་མི་ལྟ་བཤལ་དང་གཅིག་ཁར་འབྲེལ་བ་ཡོད་མི་གི་མི་ངོམ་འདི་ཚུ་ཁོང་ར་གིས་ཁོང་ར་ཡོན་ཏན་སྤྲོད་མི་ཚུགས་པས་ལགས། སི་ཀི་ལིང་འབད་མི་ཚུགས་པས། དེ་གིས་ཁོང་ཚེ་འདི་ཅིག་མི་ཚེ་ཅིག་ནད་ཀྱིས་སྐྱོང་ཚུགས་ཟེར་གྱི་བློ་གཏད་མ་པ་ལས་མེད་པ་ལགས་ཁོང་། དེ་གིས་ར་ཁོང་རྒྱལ་ཁབ་གཞན་ཁ་ལས་ཕར་གཡོག་དེ་བ་དྲག་ཤོས་འཚོལ་འགྱོ་མི་འདི་ར་ཨ་ནི་ལགས། ད་ད་རེས་ཀྱི་སྲིད་བྱུས་འདི་གིས་འབད་བ་ཅིན་ཟ་ཁང་ནང་ལཱ་འབད་མི་ཅིག་ཨིན་ཟེར་བ་ཅིན་ཨ་ནཱ་ར་ཡོན་ཏན་ཐེབས་ཏེ་སྦྱོང་བརྡར་བྱིན་ལག་རྩལ་རིག་རྩལ་ལུ་བྱིན་ཞིནམ་ལོ་གཅིག་བ་ལོ་གཅིག་དྲག་ལོ་གཅིག་བ་ལོ་གཅིག་སྦེ་དྲག་སྦེ་བཟོ་ནི་ཅིག། ཕྱི་གླིངཔ་ལེ་ཤ་སྡོད་ནི་གི་གོ་སྐབས་འདི་ང་བཅས་ཀྱིས་ཕུལ་ཚར་ཡི་ང་ལས། ཟ་ཁང་གི་སྦྱིན་བདག་ལུ་ཡང་འོང་འབབ་མང་སུ་བཟོ་བའི་ཤུལ་ལས་ཨ་ནི་འོང་འབབ་འདི་ཟ་ཁང་ནང་ལཱ་འབད་མི་འདི་ཚུ་ཡང་འདྲན་འདྲ་སྦེ་བགོ་སྟེ་བྱིན་དགོ་པའི་གི་གནས་སྐབས་སྟོན་མི་སྒང་ལས་ཟ་ཁང་ནང་ལཱ་འབད་མི་འདི་ཚུ་གིས་ཟ་ཁང་རེ་རེ་ནང་ལུ་ཡོདཔ་ཅིག་ན་གཞོན་ཏེ་མཐོ་བ་ཅིན་15 16་རེ་ཉུང་བ་ཅིན་10 11་རེ་ག་ར་ཡོད་པ་ལགས། ཟླ་རིམ་ལུ་ཏི་རུ་སྟོང་ཕྲག་ཁལ་ལྷགཔ་ཅིག་ 30 40་ཅིག་ཐོབ་མ་ཚུགས་པའི་གི་ལཱ་འདི་ཡོད་ར་མེད་ཟེར་ཨིན་ལགས། ད་ལྟོ་ཨ་ནི་ཁེ་ཕན་འདི་ཞུ་མ་ཚུགས་པས་པ་ལགས། གཡུས་ཁ་ལས་ཕར་འགྱོ་རུང་ང་བཅས་ར་ཨིང་སྐད་ནང་འབད་བ་ཅིན་ཧོམ་སི་ཊེ་ཟེར་སླབ་མས། ཕྱི་གླིངཔ་རང་གི་ཁྱིམ་ནང་བཟའ་ཚང་དང་གཅིག་ཁར་གལ་ཆེ་སྦེ་བཞེས་སྒོ་ཟཝ་མས། ངལ་གསོ་རང་གི་མཆོད་བཤམ་ནང་བཞགཔ་མས་ལ་ལུ་གིས། བཞེས་སྒོ་རང་གི་ཐབ་ཚང་ནང་འབད་ཟཝ་མས། ཤིང་འབྲས་དང་ཚོད་བསྲེ་འདི་ཚུ་རང་གི་ལྡུམ་ར་ནང་ལས་འབད་དེ་གིས་སྦེ་ཁོང་གི་གདོང་ཁར་ར་ཆུ་བཤལ་གདོང་ཁར་ར་བཞེས་སྒོ་འབད་བྱིན་སྦེ་ཟཝ་མས། ནུབ་ཅིག་སྡོདཔ་ད་ལུ་མཐོ་བ་ཅིན་1200 300 དམའ་བ་ཅིན་800 900་དེ་ཅིག་མས། ཏེ་གཞན་ལེགས་ཤོམ་སྦེ་མནོ་བསམ་བཏང་པ་ཅིན་ཕྱི་གླིངཔ་ཅིག་རང་གི་ཁྱིམ་ནང་རང་དང་གཅིག་ཁར་འདྲན་འདྲ་རང་གིས་འབད་དོ་བཟུམ་སྦེ་ར་འབད་ནི་གོ་སྐབས་ཅིག་བྱིན་ད་པ་ཅིན་འདི་ཌོ་ལར་སྟོང་ཕྲག་སྟོང་ཕྲག་གི་ལོ་རྒྱུས་ཨིན་ལགས། ཏི་རུ་སྟོང་ཕྲག་གཅིག་དང་གཉིས་ཀྱི་ལོ་རྒྱུས་རྩ་ལས་མེན་ཟེར་ཞུ་ནི་སྦེ། ཨ་ནི་ཚུ་ཡང་མི་སེར་ཐོབ་ར་མིན་ནུག། ཁོང་ལུ་ཏི་རུ་སྟོང་ཕྲག་གཅིག་ར་ཐོབ་ཅི་རུང་ཐོབ་ཅི་ཨིན། ང་ཁྱིམ་འདི་དེ་སྦེ་ངེའི་ཁྱིམ་ནང་ནུབ་ཅིག་ངལ་ངལ་བ་གིས་ག་ཅི་བཏུབ་ཟེར་ནི་ཟེར། ང་བཅས་ར་བཟའ་མི་བཞེས་སྒོ་འདི་ལས་བརྒལ་བྱིན་མི་དགོ་པས་ཟེར་བའི་གི་ལོ་རྒྱུས་སླབ་ད་ལུ་ཨ་ནི་ཧོམ་སི་ཊེ་ཟེར་མི་འདི་ང་གིས་འབད་བ་ཅིན་ང་བཅས་ར་མཁས་མཆོག་ཚུ་གིས་དེ་སྦེ་ར་སླབ་མས། ང་གིས་ཟེརཝ་ད་ལུ་ད་རེས་ཀྱི་འཆར་གཞི་འདི་གིས་འབད་བ་ཅིན་ཟེར་ཞུ་ཡི་ལགས། ཏེ་ང་ར་འདི་གནམ་མེད་ས་མེད་ཤེསཔ་མེད་ལགས་དེ་ནང་ལུ། ཨིན་རུང་ཧོམ་སི་ཊེ་ཟེར་མི་ཚུ་གིས་ལ་ལུ་གིས་སླབ་མས། གཡུས་ཁ་ལས་ཕར་གླང་རྨོ་ས་ལུ་ཕྱི་གླིངཔ་བལྟ་ནི་ཐོབ་པ་ཅིན་གནམ་མེད་ས་མེད་དགའ་ཡི་ཟེར། ཏེ་མི་སེར་གླང་རྨོ་སྟེ་ར་བཞག་དགོ་ཟེར་མེད་ལགས། དེ་འབདཝ་ད་མི་གཅིག་དེ་ནང་གླང་རྨོ་སྟེ་གིས་ཕྱི་གླིངཔ་བལྟ་སྟེ་གིས་ཉིནམ་རེ་ནང་ཌོ་ལར་500 600་ཐོབ་ཆི་བ་ཅིན་ཁོ་གླང་རྨོ་སྡོད་པ་ལུ་ཉམས་མི་འཚེར་བ་ལགས་ཁོ་གིས། ཡོདཔ་ཅིག་ཉིནམ་རེ་ནང་ཏི་རུ་སྟོང་ཕྲག་ཁལ་ཁ་སྐོར་རེ་བཟོ་ནི་མས། ག་ཅི་སྦེ་མེན་ནི་ཟེར། འཛམ་གླིང་ནང་གླང་རྨོ་མི་གྱངས་ཁ་མེདཔ་ཡར་སོ་ཡི་པ་ལགས། ལགས། དེ་འབདཝ་ད་ལྟ་བཤལ་ཚོགས་སྡེ་དང་ལྟ་བཤལ་ནང་ལཱ་འབད་མི་འདི་ཚུ་གིས་ཕྱི་གླིངཔ་བལྟ་བཅུག་ནི་གི་དོན་ལུ་གཡུས་ཁ་གི་མི་སེར་གླང་རྨོ་སྡོད་དགོ་ཟེར་འདི་ཞུཝ་མེན་མས་ལགས། དེ་འདི་མི་བཏུབ་ལགས། སོ་ཨ་ནི་བཟུམ་སྦེ་ང་བཅས་ཀྱིས་འབད་བ་ཅིན་འདི་ནང་ལུ་འཛམ་གླིང་ནང་ལུ་གཞན་དང་མ་འདྲ་གི་དཔེ་སྟོན་གྱི་ང་བཅས་ནང་ལུ་ས་གོ་ལེ་ཤ་མཐོངམ་མས་ལགས། ད་ཨ་ནི་ཚུ་ལེགས་ཤོམ་སྦེ་སྤྱོད་ད་པ་ཅིན་ཁེ་ཕན་འདི་ང་བཅས་མི་སེར་འབུམ་བདུན་ག་ར་ལུ་ལེགས་ཤོམ་སྦེ་བགོ་བཀྲམ་འབད་ཚུགས་པའི་གི་ད་རེས་ཀྱི་སྲིད་བྱུས་ཀྱི་ལྟ་བ་ངོ་མ་འདི་ཨ་ནི་ལགས། ད་ཨ་ནི་ལྟ་བ་ངོ་མ་འདི་སླབ་མི་མེད་ཉན་མི་མེད། ཡོདཔ་ཅིག་ཧ་ལམ་ཅིག་ཏེ་དེ་ཁ་མ་ཁྱུ་བཟུམ་ཅིག་སྦེ་བཞག། ཏི་རུ་ཌོ་ལར་200་འདི་གུ་ལུ་གནམ་མེད་ས་མེད་གསུང་གྲོས་གནང་མི་ལེ་ཤ་འདུག། ཌོ་ལར་200་འདི་ང་གིས་འབད་བ་ཅིན་ཏེ་མངམ་ལས་གོང་མང་དོ་བཟུམ་སྦེ་ཚོརཝ་མས། ཉུངམ་ལས་གོ་བ་ཅིན་ཌོ་ལར་65་འདི་ལོ་30་དེ་ཅིག་ཧེ་མ་ལས་འགོ་བཙུགས་ད་ནུག། ད་ལོ་30་གི་བར་ན་ལུ་ཌོ་ལར་65་འདི་གིས་ཌོ་ལར་600 700་གི་དབྱེ་བ་ལས་ཤེས་ཆི་བ་ལགས། ད་ཨ་ནི་ཅིག་འདི་དྲག་ར་སྦེ་200་ལས་འགོ་བཙུགས་གེ་ཟེར་འབད་ཞིནམ་ལས་ད་ལས་ཕར་ཐངམ་འདི་ཉི་མའི་དུས་དང་བསྟུན་སྡོད་ནི་མས་པ་ལགས། གོ་ལེ་གོ་ལེ་སྦེ་ཏེ་ཡར་སེང་འོང་ལགས། ཡར་སེངམ་རིམ་གྱིས་མང་སུ་ཐོན་འོང་། ཡར་སེངམ་རིམ་གྱིས་མང་སུ་ཐོན་འོང་ལགས། ད་ཨ་ནི་འདི་ད་ང་ར་ལས་འབད་བ་ཅིན་དོགས་པ་མེད་ཟེར་ཞུ་ནི་སྦེ། ལགས། ད་ཨ་ནི་ཨིན་ར་ད་ང་བཅས་ར་ག་ར་དེ་ནང་ལུ་ལེགས་ཤོམ་སྦེ་སྲིད་བྱུས་འདི་ཧ་གོ་སྟེ་གིས་སྦེ་སྲིད་བྱུས་འདི་ཁེ་ཕན་ཡོདཔ་ཅིག་སྦེ་གྲུབ་འབྲས་ཅན་ཅིག་སྦེ་འགྱོ་བཅུག་ཟེར་གྱི་ཏེ་སྨོན་ལམ་ཡང་ཞུ་དགོ་པས། རྒྱབ་སྐྱོར་ཡང་ཞུ་དགོ་པས་ཟེར་ང་ར་ལས་རེ་བ་བཅའ་ནི་སྦེ་ཡོད་ཞུ་ནི་སྦེ་ཨིན། ལགས། ད་ད་རེས་ཀྱི་འཕྲི་སྣོན་གྱི་དཔྱད་ཡིག་2022ཅན་མ་འདི་ཁྲལ་བསྡུ་ལེན་གྱི་ཏེ་ད་ལྟ་བཤལ་གྱི་འབྲུག་གི་ལྟ་བཤལ་གྱི་ཁྲལ་བསྡུ་ལེན་གྱི་ཏེ་ད་དཔྱད་ཡིག་2022ཅན་མ་འདི་ཆ་འཇོག་གྲུབ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ཡོདཔ་ཅིག་ཧ་ལམ་ད་ཧེ་མ་འབད་བ་ཅིན་ཌོ་ལར་260་དེ་ཅིག་གི་ནང་འཁོད་ནང་ལུ་ཏེ་རྒྱལ་ཁབ་ནང་ལུ་སྡོད་པའི་གི་འཐུས་དེ་ལས་འགྲོ་འགྲུལ་གྱི་འཐུས་ག་ར་དེ་གིས་བཀབ་ཚུགས་ཏེ་འདུག་སྨོ་ཤིག་ལགས། དེ་ནང་ལས་ཏེ་ད་ཌོ་ལར་65་འབད་མི་ཅིག་གཞུང་ལུ་ཕུལ་ཞིནམ་ལས་ཏེ་ཡུན་བརྟན་གོང་འཕེལ་གྱི་ཁྲལ་སྦེ་ཕུལ་ཞིནམ་ལས་དེ་གིས་སྦེ་ཁྱབ་ཚུགས་ཏེ་འདུག་ནོ། ད་ད་རེས་ང་ར་གིས་ཨ་ནི་སྦེ་ད་ཁོང་མ་པ་ད་ཁོང་ར་གི་ཐུགས་འཆར་མས་ལགས། ད་རུང་ལྟ་བཤལ་བཙུགས་མི་གི་ལས་སྡེ་རེ་རེ་གཉིས་དང་གཅིག་ཁར་བློ་སླབ་སྦེ་འབདཝ་ད་ལུ་འབྲུག་ལུ་འོང་དགོཔ་འདྲཝ་ཅིག་འབད་བ་ཅིན་ལྟ་བཤལ་པ་རེ་རེ་གིས་ཉིནམ་རེ་ནང་ལུ་ཟད་འགྲོ་འདི་ཡུ་ཨེསི་ཌོ་ལར་400་དང་500་གི་བར་ན་བཏང་དགོ་ནི་མས་ཟེར། བཏང་མ་ཚུགསཔ་འདྲཝ་ཅིག་འབད་བ་ཅིན་མི་ལང་ནི་མས་ཟེར་བའི་གི་ཏེ་ལོ་རྒྱུས་རེ་ཤེས་མི་ཐོན་སྦེ་འབདཝ་ད་ལུ་ད་ལོ་ཡར་ཆུང་ལས་འབད་བ་ཅིན་ཏེ་ད་ལྟོ་ཚུན་ཚོད་རུང་ལྟ་བཤལ་ལས་སྡེ་འདི་ཚུ་གོང་འཕེལ་ལེགས་ཤོམ་སྦེ་ར་འགྱོ་སྟེ་ཡོད་ལོ། གཞུང་ལུ་ཡང་ཏེ་འོང་འབབ་འདི་ཚུ་ལྟ་བཤལ་ལས་བརྟེན་ཏེ་སྦེ་ཁེ་ཕན་སྦོམ་ར་བཟོ་སྟེ་ཡོད་ཟེར་བའི་ལོ་རྒྱུས་རེ་སྦེ། ལོ་ཡར་ཆུང་ལས་འབད་བ་ཅིན་ད་ནཱ་ལས་ཕར་ལུ་ཏེ་ད་ཧའི་ཝེ་ལུ་འདི་ར་གཙོ་བོ་བཏོན་མི་ཟེར་འབད་ཞིནམ་ལས་ལྟ་བཤལ་འོང་མི་གི་གྱངས་ཁ་འདི་ཉུང་སུ་ཅིག་སྦེ་འབད་ག་ལས་སྒེར་སྡེ་འདི་ཚུ་ལུ་ཡང་འོང་འབབ་མེདཔ་ཅིག་གཞུང་ལུ་ཡང་འོང་འབབ་འདི་ཏེ་ད་ཉུང་སུ་མི་འོང་མི་ག་ལས་ར་འོང་འབབ་ཉུང་དགོ་པས་ལགས། ཏེ་ཉུང་མི་ག་ལས་ཏེ་ཤིང་དང་ཤ་མུ་འདི་གཉིས་ཆ་ར་གཅིག་ཁར་རུལ་ནི་གི་ཉེན་ཁ་ཅིག་སྦེ་མཇལཝ་མས་ཟེར་བའི་གི་དོགས་པ་ཟ་མི་རེ་ཐོན་འདུག། དེ་ཟེར་གནང་དགོ། ལགས། མ་པ་དེ་ད་ཅི་ཞུ་དོ་བཟུམ་སྦེ་ལགས། ང་བཅས་ར་མནོ་བསམ་བཏང་ཐངས་ལུ་རག་ལས་འོང་། གོ་བ་ལེན་ཐངས་ལུ་རག་ལས་འོང་། རང་གི་གནས་སྐབས་ག་དེམ་ཅིག་ཡོད་ག་ལུ་ཨ་ནི་ལུ་ཡང་རག་ལས་འོང་། ད་ཨ་ནི་འབད་ནི་འདི་གིས་ད་རེས་ཀྱི་སྲིད་བྱུས་འདི་ཨིན་རུང་མེན་རུང་བརྒྱ་ཆ་ལས་བརྒྱ་ཆ་ང་བཅས་ཀྱིས་ཞུ་དོ་བཟུམ་སྦེ་འགྱོ་བཏུབ་འོང་ཟེར་ང་རྩ་ལས་ཞུཝ་མེན། དམིགས་ཡུལ་འདི་དེ་སྦེ་བསྐྱེད་དོ་ཟེར་དེ་སྦེ་འགྱོ་བཅུག་ཟེར་གྱི་སྨོན་ལམ་ཞུ་དགོ་ཟེར་ད་ཅི་ང་ཞུ་དོ་བཟུམ་སྦེ་ལགས། དེ་སྦེ་འགྱོ་འོང་ཟེར་ར་ཨིན། ལགས། ད་ལྟོ་ཚུན་ཚོད་ང་བཅས་ར་གོངམ་དབུ་ཁྲིད་བཟང་མི་འོག་ལུ་ཡར་ལས་ཐུགས་སྨོན་ལེགས་ཤོམ་སྦེ་གནང་ད་ཞིནམ་ལས་མ་འགྱོ་བར་ཕུད་རྡོག་ཅིག་ར་མ་སྡོད་པས་པ་ལགས། ད་ཨ་ནི་འབད་ནི་འདི་དེ་སྦེ་འགྱོ་འོང་ཟེར། གཉིས་པ་ཟེརཝ་ད་ལུ་ཁྱོད་ར་གིས་གསུངས་ཏེ་ད་ཌོ་ལར་200གཞུང་ལུ་ཕུལ་དགོ་ནི་འདི་གིས་ཕྱི་གླིངཔ་ག་འོང་རུང་ཌོ་ལར་400དང་500དེ་ཅིག་ཉིནམ་རེ་ནང་འགྲོ་སོང་བཏང་དགོ་ནི་བཟུམ་སྦེ་མཇལ་འོང་ཟེར་མི་འདི་ཨ་ནི་ར་འདི་ང་འབད་བ་ཅིན་གོ་བ་ལེན་ཐངས་ཅིག་ལེགས་ཤོམ་སྦེ་ལེན་ནུག་ཟེར་མནོཝ་མས་ལགས། དེ་སྦེ་ར་འགྱོ་དགོཔ་བཟུམ་ཅིག་སྦེ་མཐོངམ་མས་ལགས། ད་ལྟོ་ཚུན་ཚོད་ང་བཅས་རྒྱལ་ཁབ་ནང་ལུ་ཌོ་ལར་250དེ་ཅིག་ལས་བརྒལ་བཏང་མི་དགོ་པས། ད་ད་ལས་ཌོ་ལར་100དང་200དེ་ཅིག་འདི་ཐེབས་བཏང་དགོ་ནི་འོང་ཟེར། ད་ཨ་ནི་འདི་ང་གིས་འབད་བ་ཅིན་གོ་བ་འདི་ཏེ་འཛོལཝ་མེན་མས་ཟེར་མནོཝ་མས་ལགས། ད་ཨ་ནི་བཏང་དགོཔ་ད་ལུ་བཏང་དགོ་ནི་འདི་གིས་འགྲོ་སོང་ཐེབས་བཏང་དགོ་ནི་འདི་གིས་རྒྱལ་ཁབ་ནང་མགྱོནམ་ཧེ་མ་བཟུམ་སྦེ་མི་འོང་ཟེར་གོ་བ་ལེན་འགྱོཝ་མས་པ། ཨ་ནི་ཧེ་མ་བཟུམ་སྦེ་མི་འོང་ཟེར་ག་གིས་ཤེས་ནི་ཟེར། ཧེ་མ་ཟེརཝ་ད་ལུ་ང་བཅས་རྒྱལ་ཁབ་ནང་ལུ་ལོ་རེ་ནང་ལུ་ད་ཕྱི་གླིངཔ་ཌོ་ལར་སྤྲོད་མི་འབད་བ་ཅིན་གྱངས་ཁ་མང་ཤོས་མང་ཤོས་འདི་2019ནང་བྱོན་ནུག་ལགས། པེན་ཌེ་མིག་ནད་ཡམས་འདི་མ་ཐོན་མི་ཧེ་མ་བྱོན་ནུག། 75000དེ་ཅིག་བྱོན་ནུག་ཏེ་ལགས། གནམ་མེད་ས་མེད་འདི་མེན་མས་པ་ཏེ་ལགས། འབུམ་གསུམ་དེ་ཅིག་འོང་ནུག་ཟེར་མས་པ་ལྟ་བཤལ་འདི། དེ་འབདཝ་ད་ལུ་ཌོ་ལར་སྤྲོད་མི་འདི་750དེ་ཅིག་ར་མས་པ་ཏེ་ལགས། ལགས། ཨ་ནི་འབད་ནི་འདི་གིས་ད་ད་ཅི་ཁྱོད་ར་གིས་གསུངས་མི་འདི་ཌོ་ལར་200ལས་ཐེབས་སྦེ་འབད་ནི་འདི་གིས་ཌོ་ལར་400དང་500གི་བར་ན་འགྲོ་སོང་བཏང་དགོཔ་བཏང་ཚུགས་མི་གི་རྐྱངམ་ཅིག་གིས་འོང་ནི་མས་ཟེརཝ་ད་ལུ་ད་ལྟོ་ཚུན་ཚོད་འོང་མི་གི་ཕྱི་གླིངཔ་འདི་ཚུ་ཌོ་ལར་400དང་500གི་བར་ན་འགྲོ་སོང་མ་བཏང་མས་བུ་ཟེར་དྲིས་ལགས། འགྲོ་སོང་བཏང་ཚུགས་པའི་མེན་མས་བུ་ཟེར་དྲིས། རེ་རེ་གཉིས་གཉིས་མེན་སྨོ་ལགས། ད་མེན་མས་བུ་དེ་སྦེ་མེན་མས་བུ་ཟེར་དྲི་མི་འདི་ད་ལྟོ་ཚུན་ཚོད་དེ་སྦེ་ར་བཏང་སྟེ་ར་སྡོད་ནུག་ཟེར་མང་ཤོས་ཅིག་གིས་ར། དེ་འབདཝ་ད་རྩ་མ་ཚུགས་པའི་གི་ཚད་ལུ་འདི་སོ་སོ་གིས་ཟ་སྡོད་ནུག་པ་ལགས། ལགས། བར་ན་ལས་ཨིང་སྐད་ནང་འབད་བ་ཅིན་མི་ཌལ་མེན་ཚུ་གིས་ཟ་སྡོད་ནུག། ང་བཅས་ལྟ་བཤལ་ཚོགས་སྡེ་ནང་ལཱ་འབད་མི་ལ་ལུ་གིས་ཁོང་རའི་གི་གཡུས་ཁ་ལས་ར་འཁྱིད་འོང་མི་ཡོད་ལགས། གནས་སྐབས་ཡོད་མི་ཚུ་གིས། ལ་ལུ་གིས་འཁྱིད་དགོ་འདི་རོགས་ཀྱིས་བཏོན། ལ་ལུ་བེང་ཀོག་གི་ཨེ་ཇེནཊ་ལས་ལེན། ལ་ལུ་ནེ་པཱལ་གྱི་ཨེ་ཇེནཊ་ལས་ལེན། ལ་ལུ་གིས་ཉེ་འདབས་ཀྱི་རྒྱལ་ཁབ་ནང་། ལ་ལུ་ཨ་མེ་རི་ཀ་ལས་ལེན་རུང་ར་ཨ་མེ་རི་ཀ་གི་ཨེ་ཇེནཊ་ལས་ལེན་སྡོད་ནུག་པ་ལགས། ཨ་མེ་རི་ཀན་ཅིག་ནཱ་འོང་པ་ཅིན་ཁོ་གིས་ཏི་རུ་ངོ་མ་འདི་ང་བཅས་རྒྱལ་ཁབ་ནང་འོང་ནི་གི་དོན་ལུ་འདི་ཏི་རུ་400སྤྲོད་ཅི་ག་500སྤྲོད་ཅི་ག་ལ་ལུ་གིས་700་800སྤྲོད་པའི་ལོ་རྒྱུས་ཡང་གོཝ་མས། ཨ་ནི་ཕི་ནང་སྤྲོད་པའི་སྒང་ལས་ཕར་གྱི་ཨེ་ཇེནཊ་འདི་གིས་སྦེ་ང་བཅས་རྒྱལ་ཁབ་ཀྱི་ཨེ་ཇེནཊ་ནང་ཁ་སླབ་པའི་སྒང་ལས་ང་བཅས་རྒྱལ་ཁབ་ནང་འདི་ཏི་རུ་250ལས་བརྒལ་སྤྲོད་མི་དགོ་ཟེར་སྒང་ལས་250འདི་ཞུ་སྦེ་སྦེ་ལྷག་མཇུག་འདི་ནཱ་མ་ལྷོད་པ་ཏེ་ལགས། ད་རེས་ཀྱི་དམིགས་ཡུལ་གཅིག་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ནཱ་འོང་དགོ་མནོ་མི་གི་ཨཔ་འདི་དང་ཨམ་འདི་དང་གཅིག་ཁར་ཁ་སླབ་ཞིན་ན་ནཱ་ར་འོང་བཅུག་ཟེར། ང་བཅས་གཞུང་གི་ཧོངས་ལས་སྲིད་བྱུས་བཟོ་དགོ་རུང་བཟོ་དགོ་པས། གསརཔ་བརྩམ་དགོ་རུང་བརྩམ་དགོ་པས། ང་བཅས་རྒྱལ་ཁབ་ནང་གི་ཨ་ནི་འབྲེལ་བ་ཡོད་པའི་གི་གཙུག་སྡེ་འདི་ཚུ་ཨེ་ཇེནཊ་འདི་ཚུ་ཡང་གཞུང་གི་རྒྱབ་སྐྱོར་ཨིན་རུང་ཕུལ་ཏེ་གིས་སྦེ་ཨ་ནི་མི་ཁོང་ར་དང་གཅིག་ཁར་ཁ་སླབ་ཞིན་ན་བར་ན་གི་མི་འདི་མ་བཙུགས་རུང་བཏུབ་པས་ཟེར། བཙུགས་མི་ཆོག་ཟེར་འདི་མེན་ལགས། རང་གི་གནས་སྐབས་ལུ་རག་ལས་འོང་མས། ཨ་ནི་འབད་ནི་འདི་གིས་ད་ལྟོ་ཚུན་ཚོད་ང་གིས་འབད་བ་ཅིན་དེ་སྦེ་བཏང་ཚུགས་མི་གི་མི་འོང་སྟེ་ར་སྡོད་ནུག་ཟེར་ཨིན་ལགས། རེ་རེ་གཉིས་གཉིས་བཏང་མི་ཚུགས་ནི་འོང་། ད་བཏང་མ་ཚུགས་མི་ཚུ་གིས་འདི་ཏེ་ད་མགུ་མ་དཀྲིས་ས་གོ་མེད་ཏེ་ལགས། བཏང་མ་ཚུགས་པ་ཅིན་འགྱོ་མི་ཚུགས་ལགས། བཏང་ཚུགས་པ་ཅིན་བྱོན་དགོ་ཟེར་ཞུ་ནི་སྦེ་ཨིན། ད་ནཱ་ཁེ་ཕན་ཅིག་ག་ཅི་འདུག་ཟེར་བ་ཅིན་ཏི་རུ་མང་སུ་སྦེ་བཏང་ཚུགས་མི་གི་མི་འདི་གི་གཞི་ག་ཅི་བཟུམ་ཅིག་འོང་ཟེར་བ་ཅིན་དང་པ་ཅིག་ལུ་ཁོ་འོང་འབབ་ལེགས་ཤོམ་སྦེ་ཡོད་མི་མི་ཅིག་མས། ཨ་ནི་འོང་འབབ་ལེགས་ཤོམ་སྦེ་ཡོད་མི་མི་འདི་ལུ་ཡོན་ཏན་ལེགས་ཤོམ་སྦེ་འོང་། བྱ་བ་སྤྱོད་ལམ་ཡང་ལེགས་ཤོམ་སྦེ་འོང་། མནོ་བསམ་བཏང་ཐངས་བཞག་ཐངས་ཡང་ལེགས་ཤོམ་སྦེ་འོང་ལགས། དེ་སྦེ་འོང་མེན་ན་ལགས། ད་ཨ་ནི་སྦེ་འོང་པ་ཅིན་ང་བཅས་འབྲུག་པའི་མི་འདི་ཚུ་མི་ཨ་ནི་བཟུམ་དང་གཅིག་ཁར་འབྲེལ་བ་འཐབ་དགོ་པས་ལགས། ང་བཅས་ར་གི་མི་འདི་ཚུ་ཡང་མནོ་བསམ་བཏང་ཐངས་བཞག་ཐངས་ཡང་ལེགས་ཤོམ་འགྱོ་དགོ་པས། བྱ་བ་སྤྱོད་ལམ་ལེགས་ཤོམ་འགྱོ་དགོ་པས། ལྟ་བཞག་མཐོང་བཞག་ལེགས་ཤོམ་ཡོདཔ་འགྱོ་དགོ་པས་པ་ལགས། ཧའི་ཝེ་ལུ་ཟེར་མི་འདི་ཨ་ནི་ཨིན་ཟེར་ཞུ་ནི་སྦེ། ལགས། ཏེ་ཏི་རུ་འབད་ཟེར་ཨ་ཙི་ཙི་བཏང་ཚུགས་པའི་ཌོ་ལར་200ཀ་ཀོ་ཅིག་བཏང་ཚུགས་པའི་བྱ་བ་སྤྱོད་ལམ་ཟེར་མི་མནོ་བསམ་བཏང་ཐངས་ཟེར་མི་སྐད་རྐྱབ་མི་ཙང་ཙང་འོང་པ་ཅིན་མཇུག་མཐའ་མཇུག་ལུ་ང་བཅས་ཀྱི་བུ་ཚུ་གི་གོ་ཁ་ལས་ང་བཅས་མི་ཡང་དེ་སྦེ་ཡར་སོང་པ་ཅིན་ཉེན་ཁ་ཅིག་མི་མཇལ་ག་ཟེར། མ་པ་ད་རེས་ཀྱི་སྲིད་བྱུས་བཟོ་དགོ་མི་གི་དམིགས་ཡུལ་ངོ་མ་ཅིག་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། དམིགས་ཡུལ་ཁག་ཆེ་ཏོག་ཏོ་གི་རྟེན་བཟང་ཤོས་ཀྱི་དམིགས་ཡུལ་འདི་ཚུ་ག་ར་བཞག་སྦེ་ལོ་རྒྱུས་འདི་ག་ར་ཌོ་ལར་200གུ་གསུང་གྲོས་གནང་བཞུགསཔ་ད་ཏེ་ང་ཨ་ཙི་ཙི་བློ་ཕམ་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་ད་ང་བཅས་ར་ནད་ཡམས་ཀོ་བིཌ་19ལས་བརྟེན་ཞིན་ན་སྦེ་གཞན་སྦོམ་ཤོས་འདི་ར་ག་ར་གིས་མཁྱེན་ས་གཟིགས་ས་ཨིན། ལྟ་བཤལ་དང་དེ་ལས་མགྲོན་སྐྱོང་གི་ཏེ་ད་ལྟ་བཤལ་གྱི་ལས་སྡེ་འདི་ཚུ་ལུ་ལགས། ད་ལྟ་བཤལ་ལག་ལེན་འཐབ་མི་འབད་རུང་འདྲ། ལྟ་བཤལ་གྱི་མགྲོན་སྐྱོང་ཁང་འདི་ཚུ་འདི་སྡོད་མི་འབད་རུང་འདྲ། ཁོང་ལུ་བྱེམ་སྦོམ་ཅིག་ཕོག་སྟེ་ཡོད། ཁོང་ནད་ཡམས་ཀོ་བིཌ་19གི་ར་བཟི་བའི་གི་བྱེམ་འདི་ར་མ་སངམ་ལས་ཏེ་ད་རེས་ཏེ་ད་དེ་བཟུམ་གྱི་ལམ་ལུགས་ཅིག་གཞི་བཙུགས་འབད་མི་འདི་དུས་ཚོད་ཨ་ཙི་ཙི་ཏེ་ད་ཨིང་སྐད་ནང་འབད་བ་ཅིན་wrong timing ཟེར་དུས་ཚོད་ཨ་ཙི་ཙི་ད་མ་ཡིན་པ་ཅིག་ནང་ལུ་དུས་ཚོད་ཏན་ཏིག་ཅིག་ནང་ལུ་ཕོག་མ་ཚུགས་པའི་གི་ཏེ་ཚ་གྱང་རེ་ལངས་ཏེ་ལགས། ད་ཞུ་དོ་བཟུམ་འབད་ཞིན་ན་ལུ་ད་ལྟོ་བྱེམ་སངས་མ་ཚུགས་པས་པ་ལགས། ཁོང་བྱེམ་སངས་མི་ག་ར་མེན་ལགས། ད་ཏེ་བྱེམ་ཁྲོད་བུམ་སྦེ་སངས་མ་ཚུགས་པས། སངས་ནི་འགོ་བཙུགསཔ་ཅིག་ར་མེན། ཏེ་དེ་ག་ལས་ལམ་ལུགས་འདི་གཞི་བཙུགས་འབད་འབདཝ་ག་ལས་ཨ་ཙི་ཙི་ཁོང་ལུ་ཏེ་ད་ཐོ་འདི་སྦོམ་སྦེ་ར་ཕོག་སྟེ་བྱེམ་ནང་ར་སྡོད་ནི་བཟུམ་མའི་གི་ཏེ་ད་ཚོར་སྣང་རེ་བྱུང་སྲིད་དེ་སྦེ་འདུག། དེ་ཅིག་ལགས། ལགས། དེ་སྦེ་སླབ་མི་ལེ་ཤ་ཐོནམ་མས་ལགས། ད་དེ་ལུ་ང་གིས་མི་བདེན་མི་བྱ་ཟེར་རྩ་ལས་ཞུ་ནི་མེད། ལགས། དེ་ཐུགས་བདེན་ལགས། ཏེ་ཐུགས་བདེན་ཟེར་མི་འདི་ནད་ཡམས་འདི་གིས་སྦེ་ཚོང་གཞན་མི་ལུ་གནོད་ཅི་ས་གིན་ལྟ་བཤལ་ནང་ལཱ་འབད་མི་འདི་ཚུ་འདི་ཏེ་མ་པ་ལས་ར་ཏེ་ང་བཅས་ར་ཨིང་སྐད་ནང་འབད་བ་ཅིན་ཏེ་ཨེབ་སོ་ལུཊ་ལི་ཛི་རོ་ཡར་སོ་ཡི་པ་ལགས། མ་པ་ལས་ར་ཁོང་འོང་འབབ་ཤིག་གི་ཅིག་མེདཔ་ཡར་སོ་ནི་འདི་གིས་ཏེ་དེ་མི་བདེན་ཟེར་སླབ་མི་ག་འོངམ་ཏེ་ལགས། ཨ་ལུ་བུ་ཆུང་ཅིག་གིས་ཤེས་པས་ལགས། ཨིན་རུང་ར་ཏེ་ད་རེས་ལྟ་བཤལ་ཚོགས་སྡེ་ལྟ་བཤལ་ནང་ལུ་གནོད་མི་འདི་མི་གཅིག་དང་གཉིས་ཀྱིས་བཟོ་བཟོཝ་མེན་མས། ནད་ཡམས་ཀྱི་རྒྱལ་སྤྱི་གི་གནས་སྟངས་ར་དེ་སྦེ་ཡར་སོ་ཡི། དང་པ་ཅིག་ལུ། གཉིས་པ་ཅིག་ལུ་རྒྱལ་སྤྱི་གི་གནས་སྟངས་ནང་ལུ་ད་ང་བཅས་ར་རྒྱལ་སྤྱི་གི་ལྟ་བཤལ་ཚོགས་སྡེ་འདི་ཚུ་གི་ཞིབ་འཚོལ་དང་འཁྲིལ་བ་ཅིན་ནཱ་ལས་ཕར་ལུ་ལོ་ངོ་གཅིག་གཉིས་ཅིག་འདི་ལོ་ངོ་གཅིག་གཉིས་ཅིག་འདི་སང་ཕོད་གཞེས་ཕོད་འདི་ཏེ་ལྟ་བཤལ་འདི་ཨ་རྟག་བཟུམ་སྦེ་ལོག་མི་འགྱོ་ནི་མས་ཟེར། ད་ལྟ་བཤལ་འདི་ནད་ཡམས་མ་འོང་མི་གི་ཧེ་མ་བཟུམ་གྱི་གྱངས་ཁ་དང་གནས་སྟངས་འགྱོ་དགོ་པ་ཅིན་ནཱ་ལས་ཕར་2056 ཅིག་ལས་ཕར་རྐྱངམ་ཅིག་འགྱོ་ནི་མས་ཟེར་ཏེ་རུང་ཁོང་གིས་ཚོད་རྩིས་དེ་སྦེ་བཀོད་དེ་ཡོད་པ་ལགས། ང་བཅས་རྒྱལ་ཁབ་ནང་འབད་རུང་ཁོང་ཞིབ་འཚོལ་འབད་བལྟཝ་ད་ལུ་དུས་ཅི་ར་འདི་ཏེ་ཌོ་ལར་སྤྲོད་མི་གི་ཏེ་མི་ངོམ་ཡོདཔ་ཅིག་ཧ་ལམ་མཐོ་བ་ཅིན་1000000 དེ་ཅིག་འདི་མི་འོང་ག་ཟེར་གྱི་རེ་བ་ཨིན་མས་ལགས། སང་ཕོད་འབད་བ་ཅིན་25000 དང་30 དེ་ཅིག་མི་འོང་ག་ཟེར་གྱི་རེ་བ་ཨ་ནི་ཞིབ་འཚོལ་ནང་དེ་སྦེ་ཡོད་པ་ལགས། མ་པ་ལས་ར་ད་རེས་ཀྱི་སྲིད་བྱུས་འདི་འོང་རུང་འདྲ་མ་འོང་རུང་འདྲ་མི་གི་གྱངས་ཁ་འདི་མ་པ་ལས་ར་མར་ཉུང་སོ་ཡི་པ་ལགས། འཛམ་གླིང་ནང་ལྟ་བཤལ་འགྱོ་མི་ར་ཉུང་སོ་ནི་འདི་གིས། དང་པ་ཅིག་ལུ། གཉིས་པ་ཅིག་ལུ་ཟེརཝ་ད་ལུ་ད་རེས་ཁོང་གིས་ཚོང་ལུ་ཐོ་ཕོག་ཅི་ཟེར་མི་འདི་བདེན་ལགས། ད་ཨ་ནི་འབད་ནི་འདི་གིས་ཁོང་ཨ་ཙི་ཙི་ཡར་དྲག་འགྱོ་བཅུག་དགོ་ཟེར། འགྱོ་མ་ཚར་ཚུན་ཚོད་འདི་ད་རེས་ཀྱི་ནད་ཀྱིས་གནོད་འོང་ཟེར་ལོ་རྒྱུས་སླབ་མི་ལེ་ཤ་ཐོནམ་མས། དང་པ་ཅིག་ལུ་ད་རེས་འདི་གིས་སྲིད་བྱུས་འདི་གིས་གནོད་འོང་ག་ཕན་འོང་ག་ཏན་ཏན་སྦེ་ར་འདི་མི་ཤེས་ནི་འོང་མས་ལགས། ལགས། ཏེ་ང་ར་གིས་འབད་བ་ཅིན་གནོད་འོང་ག་ཡང་མི་ཤེས་ཟེར་ཚ་གྱང་ལངམ་མས། ཡང་ཕན་འོང་ག་མི་ཤེས་ཟེར་གྱི་ས་བཅད་ལངམ་མས་ཟེར་ཞུ་ནི་ཨིན། གཉིས་པ་ཟེརཝ་ད་ལུ་ཨ་ནི་ནཱ་ལས་ཕར་ལོ་ངོ་གཅིག་གཉིས་ཅིག་ལ་ལུ་གིས་འབདན་སླབ་མས། ཡར་སེང་ནི་མེན་པར་མར་ཕབ་ནི་ཟེར། ད་རེས་མར་ཕབ་ཞིནམ་ལས་ཏེ་ནཱ་ལྟ་བཤལ་ལེ་ཤ་འོང་བཅུག་དགོ། ཁོང་ཆ་ཁྱབ་ལོང་བཅུག་དགོ་ཟེར། ད་ཨ་ནི་སྦེ་སླབ་ད་ལུ་དེ་ལུ་ཡང་བཅུད་འདུག་ལགས། བལྟ་བ་ཅིན་ག་ཅི་ཟེར་བ་ཅིན་འཛམ་གླིང་མང་ཤོས་ནང་དེ་སྦེ་མཛད་པའི་ལོ་རྒྱུས་ཡང་གོཝ་མས་ལགས། ཏེ་ང་བཅས་ནཱ་འདི་ཨ་རྟག་དང་མ་འདྲ་མི་འདི་ད་རུང་ཐོ་ཕོག་ཆི་མི་འདི་དུས་ཅི་སང་ཕོད་མ་པ་ལས་ར་ཐོ་ཕོག་སྡོད་ནི་མས་ཟེར། ཏེ་དུས་ཅི་སང་ཕོད་ཐོ་ཕོག་མ་བཅུག་པར་དོ་རུང་ཨ་ཙི་ཙི་ཡར་ལོང་དོ་བཟུམ་ཅིག་འབདཝ་ད་ལྟ་བཤལ་ཚུ་ད་རེས་ལྟ་བཤལ་གྱི་སྲིད་བྱུས་འདི་ཨ་ཙི་ཙི་དོ་རུང་ཐོ་ཕོག་ནི་གི་ནཱ་ལས་ཕར་ལོ་གཅིག་གཉིས་ཅིག་ཐོ་ཕོག་ནི་གི་ཉེན་ཁ་འདུག་པ་ལགས། ཡོད་ནི་འདི་གིས་ཡར་ལོང་ལོང་མནོ་ཅིག་དོ་རུང་མར་བརྡབ་བརྡབ་པ་ཅིན་ག་དེ་སྦེ་འོང་ནི་ཟེར། ད་རེས་ཐུགས་ཁར་མ་བདེ་ང་བཅས་ཀྱི་ལྟ་བཤལ་གྱི་སྲིད་བྱུས་གསརཔ་འདི་ཐུགས་ཁར་མ་བབ་མི་མི་ངོམ་འདི་ཚུ་གིས་འདི་ནཱ་ལས་ཕར་ལོ་གཅིག་དང་གཉིས་ཀྱི་རྒྱབ་ལས་ཨིན་རུང་ཐུགས་ཁར་མ་པ་ལས་ར་མི་བབ་ནི་མས་པ་ལགས། ད་ཨ་ནི་འདི་ཐུགས་ཁར་མ་པ་ལས་ར་མི་བབ་ནི་མས། དུམ་གྲ་ཅིག་ཁེ་ཀོ་རོགས་དང་འདྲན་འདྲ་སྟོན་མ་ཚུགས། གནས་སྐབས་རོགས་དང་འདྲན་འདྲ་སྟོན་མ་ཚུགས། ཁ་བདེ་གོ་ལྕེ་བདེ་སྐད་ར་སྡོད་ད་མི་ཚུ་འདི་མ་པ་ལས་ར་གུ་འོང་ལགས། མི་གཉིས་བང་རྒྱུགཔ་ད་གཅིག་རྒྱལ་དགོ་གཅིག་ཕམ་དགོ་པ་ལགས། ཨ་ནཱ་བང་རྒྱུག་དགོ་པས་པ་ལགས། ཀམ་པིཊ་འབད་དགོཔ་ད་ལུ་ཀམ་པིཊ་འབད་མ་ཚུགས་མི་གིས་འགྲན་བསྡུར་འབད་མ་ཚུགས་མི་འདི་ཤུལ་ལས་ར་ལུས་འོང་ཟེར་ཞུ་ནི་སྦེ། ལགས། ད་ཨ་ནི་འབད་ནི་འདི་གིས་ད་རེས་ཀྱི་གནས་སྐབས་ནང་ལུ་དཔལ་འབྱོར་གྱི་གནས་སྟངས་སྐྱོ་དྲགས་འགྱོ། ལྟ་བཤལ་མེད་པར་སྡོད་རུང་ཚོང་ཐོ་ཕོག་མི་དང་མ་ཕོག་མི་འདྲ་མཉམ་སྦེ་ཡོད་པ་ལགས། ཐོ་ཕོག་མི་ཕོག་མི་ར་ཡོད། མ་ཕོག་མི་མ་ཕོག་མི་ར་ཡོད། མ་ཕོག་མི་འདི་ཚུ་གནས་སྐབས་གསརཔ་བཏོན་ཏེ་གི་སྦེ་ཡོད། ཟ་ཁང་ལ་ལུ་ཅིག་གུ་གནམ་མེད་ས་མེད་མ་ཕོག་པར་ཡོད། རང་སོའི་གི་གནས་སྐབས་བཏོན་ཏེ་གི་སྦེ་ད་ལྟོ་འདྲཝ་མ་འདྲཝ་གནས་སྐབས་འདྲཝ་མ་འདྲཝ་ལེ་ཤ་བཏོན་དོ་ལགས། ཨ་ནི་འབད་ནི་འདི་གིས་གནས་སྐབས་ཡོད་མི་ལུ་རྒྱབ་སྐྱོར་སྒྲིང་སྒྲི་སྦེ་ཕུལ་ཞིན་ན་ཁོང་ཆ་ཁྱབ་གུ་མ་ཕོགཔ་བཟོ་ནི་ཅིག་དང་གནས་སྐབས་གསརཔ་བཏོན་ནི་ཅིག་འདི་ཨིན་རུང་མེན་རུང་ལྟ་བཤལ་ར་བཞག་དགོ་ཟེར་མིན་ནུག་པ་ལགས། གཙོ་བོ་ར་ཨིང་སྐད་ནང་འབད་བ་ཅིན་willingness to listen, willingness to work together. ད་ཨ་ནི་འདི་ང་ར་གིས་འབད་བ་ཅིན་ཁག་ཆེ་ཟེར་མནོཝ་མས་ཞུ་ནི་སྦེ་ཨིན། ལགས། མི་རྗེ་ད་ད་ལྟོ་གི་ནང་ལུ་ང་གིས་སྐར་མ་གསུམ་དེ་ཅིག་འདུག། ཨ་ནི་ནང་ལུ་ཞུ་དགོ་ནི་མས། ད་མི་རྗེ་གིས་ད་ཅི་ལྟ་བཤལ་ལུ་འོང་མི་གི་ཐོ་དང་འཁྲིལ་འགྱོ་ཞིནམ་འབད་བ་ཅིན་གནམ་ལོ་2019ལུ་མཐོ་ཤོས་འདི་དེ་སྒང་འོང་དོ་ཟེར། དེ་སྒང་ལུ་ང་བཅས་ར་ཌོ་ལར་སྤྲོད་མི་འདི་འབདཝ་འགྱོ་ཞིནམ་འབད་བ་ཅིན་ཏེ་75000དེ་ཅིག་རྩིས་འོང་དོ་ཟེར། དེ་ལས་ད་སྤྱིར་བཏང་གི་འབད་བ་ཅིན་འབུམ་གསུམ་ལྷགཔ་ཅིག་འོང་མི་གི་ལོ་རྒྱུས་སྦེ་འབདཝ་ད་ལུ་ཏེ་གཅིག་འདི་ད་རེས་ཀྱི་ལྟ་བ་ངན་པ་འདི་ར་བསྒྱུར་བཅོས་འབད་དགོ་མི་དང་འཐུས་ཡར་སེང་མར་ཕབ་འབད་དགོ་པའི་ལྟ་བ་ངན་པ་འདི་ར་རྒྱལ་ཁབ་ནང་ལུ་ཨ་ཙི་ཙི་འུབ་ཅིག་སང་ནི་གི་དོན་ལུ་ཏེ་ལྟ་བཤལ་མང་སུ་ཅིག་སྦེ་འོང་སྟེ་འབད་རུང་ཏེ་འོང་འབབ་འདི་ཉུང་སུ་ཅིག་སྦེ་ལུས་སོང་། དེ་ལས་དེ་བཟུམ་སྦེ་ཞིནམ་ལས་རྒྱལ་ཁབ་ནང་ལུ་ང་བཅས་ར་མི་འདི་ཚུ་ཨ་རུ་རུ་འབད་ག་ལས་རུང་ཌོ་ལར་ཏེ་གོང་སྦོམ་སྦེ་ག་ཅི་ལོ་ཉིན་ལྟར་གྱི་འཐུས་སྦོམ་སྦེ་སྤྲོད་དེ་འོང་མི་ཚུ་ལུ་ཞབས་ཏོག་ལེགས་ཤོམ་སྦེ་ཕུལ་མི་ཚུགས་པས་ཟེརཝ་ད་ལུ་ཁོང་རྐྱངམ་ཅིག་ལུ་གནོད་ནི་བཟུམ་མས་ལགས། ཏེ་ད་རེས་ཀྱི་གནས་སྟངས་ནང་ལྟཝ་འགྱོ་ཞིནམ་འབད་བ་ཅིན་ང་བཅས་ར་འུབ་ཅིག་ཆེ་ཤོས་འདི་ར་ལུང་ཕྱོགས་ཀྱི་ལྟ་བཤལ་པ་ཚུ་ལུ་བརྟེན་ཏེ་སྦེ་བྱུང་དོ་ལགས། ཏེ་ལྷ་ཁང་མགོན་ཁང་ཚུ་མཇལ་ཏེ་འབད་རུང་འདྲ་རྫོང་གཞིས་འདི་ཚུ་མཇལ་ཏེ་འབད་རུང་འདྲ་ག་ཏེ་ར་འབད་རུང་ལུང་ཕྱོགས་ཀྱི་ལྟ་བཤལ་ལུ་བརྟེན་ཞིནམ་ལས་འུབ་ཅིག་ཤུགས་ཆེ་ཤོས་ཅིག་ལང་སྟེ་ཡོདཔ་མ་གཏོགས་ཅིག་གཞན་མི་ཁོང་ར་ཕྱི་ཁ་ལས་ཌོ་ལར་སྤྲོད་དེ་འོང་མི་ཚུ་གིས་ཏེ་ད་བཅའ་སྒོ་རྐྱབ་འགྱོ་ཞིནམ་འབད་བ་ཅིན་ཏེ་ད་ལོ་གཅིག་ནང་ལུ་ཟླཝ་12མས། ཟླཝ་12ནང་ལུ་75000འདི་བཅའ་སྒོ་རྐྱབ་འགྱོ་ཞིནམ་ལས་8000 900ཅིག་ལས་བརྒལ་མིན་འདུག་པ་ལགས། ཏེ་གཞན་མི་འདི་བཅའ་སྒོ་རྐྱབ་འགྱོ་ཞིནམ་ལས་ཅིག་ལམ་6000 70དེ་ར་འོང་མི་གི་ཏེ་གནས་སྟངས་རེ་འབདཝ་ད་ལུ་ཏེ་གཞན་མི་འདི་ལུང་ཕྱོགས་ཀྱི་ལྟ་བཤལ་ལུ་བརྟེན་ཏེ་གི་སྦེ་རྒྱལ་སྤྱི་གི་ལྟ་བཤལ་ཚུ་ལུ་ཕོག་དོ་བཟུམ་མའི་གི་ཚོར་སྣང་རེ་བྱུང་ཟེར་ཨིན་མས་ལགས། ཐུགས་བདེན་ཐུགས་བདེན། ངེའི་ཧོངས་ལས་ལྟ་བཤལ་ཟེར་ང་ལས་ རྒྱལ་ཁབ་ནང་ལུ་བཤལ་ཏེ་གི་སྦེ་བལྟ་བར་འོང་མི་འདི་ཚུ་ག་ར་ལུ་ལྟ་བཤལ་ཟེར་བཟོ་དགོ་པས་ཟེར། ད་རེས་ང་བཅས་ཀྱི་སྲིད་བྱུས་ནང་ལས་དེ་སྦེ་ར་ཡོད་ར། ལྟ་བཤལ་ཚུ་ག་ར་ལུ་ཁེ་ཕན་ཅོག་ར་འཐདཔ་སྦེ་ཕུལ་དགོ་ཟེར། ལགས། གཅིག་ཨིན་ཟེར་ཡར་དང་གཉིས་ཨིན་ཟེར་མར་མེན་པར་ང་བཅས་ཁེ་ཕན་འདི་ག་ར་ཅོག་ར་འཐདཔ་སྦེ་འགྱོ་དགོ་ཕུལ་དགོ། རྒྱལ་ཁབ་ནང་ལུ་ལྟ་བཤལ་ཨིན་ཟེར་ཚར་གཅིག་བྱོན་ཚར་གྱི་ཤུལ་ལུ་ལོག་བྱོནམ་ད་ལུ་ང་བཅས་འབྲུག་རྒྱལ་ཁབ་ཀྱི་སྐུ་ཚབ་སྦེ་བཏང་དགོ་ཟེར། དཔའ་བོ་རྒྱལ་ཁབ་འདི་གཞན་དང་མི་འདྲ་སྨ་རེ་ཟེར། རྒྱལ་ཁབ་འདི་ང་བཅས་རའི་གོ་དོ་བཟུམ་ལས་ལྷགཔ་སྦེ་འདུག་སྨ་རེ་ཟེར་གྱི་ཡིད་ཆེས་འདྲོངས་ཚུགསཔ་སྦེ་ར་བཏང་དགོ་ཟེར་འབད་ནི་འདི་གིས་ད་རེས་ཀྱི་ལྟ་བ་ར་དེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལུང་ཕྱོགས་ཀྱི་ལྟ་བཤལ་གྱི་སྐོར་ལས་འབད་བ་ཅིན་ཏེ་ང་བཅས་ར་ག་ར་ཤེས། 2019 ནང་གྱངས་ཁ་མཐོ་ཤོས་མཐོ་ཤོས་འདི་ལུང་ཕྱོགས་ཨིན་རུང་འདྲ་ཕྱི་གླིངཔ་ཌོ་ལར་སྤྲོད་མི་ཨིན་རུང་འདྲ་མཐོ་ཤོས་མཐོ་ཤོས་འདི་2019 ནང་ར་འོང་ནུག་ལགས། ཌོ་ལར་སྤྲོད་མི་འབད་བ་ཅིན་ཡོདཔ་ཅིག་སྟོང་ཕྲག་78་དགུ་ཅིག་འོང་ནུག། ལྔ་དེ་ཅིག་འོང་ནུག། ཉུང་ཤོས་ཉུང་ཤོས་འདི་གིས་ར། ཏེ་2019 ནང་འབད་བ་ཅིན་ལུང་ཕྱོགས་ཀྱི་ལྟ་བཤལ་འབད་བ་ཅིན་འབུམ་གཉིས་དང་སྟོང་ཕྲག་40 དེ་ཅིག་འོང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་བསྡོམས་འདི་འབུམ་གསུམ་ལྷག་ཙམ་ཅིག་འོང་ནུག། དེ་ནང་ལས་ང་བཅས་ར་སྟོང་ཕྲག་80 ལང་མ་ལང་ཅིག་ར་ཨིན་མས་ལགས། ཌོ་ལར་སྤྲོད་མི་འདི། ཏེ་མང་ཤོས་ཅིག་ར་འབུམ་གཉིས་དང་སྟོང་ཕྲག་40 དེ་ཅིག་འདི་ཏེ་ལུང་ཕྱོགས་ཀྱི་ལྟ་བཤལ་གྱི་གྲངས་སུ་འདུག་ཟེར་ཞུ་ནི་སྦེ། ད་ང་གིས་བལྟ་བ་ཅིན་ཁྱོད་དུས་ཚོད་རྫོགས་སོཔ་བཟུམ་ཅིག་སྦེ་ཚོར་ཡི། ད་ཨ་ནི་རུང་ལྟག་མ་དུས་ཚོད་ཡོད་པ་ཅིན་ང་ད་དེ་ལུ་འཕྲོ་མཐུད་ལོག་ཞུ་གེ་ཟེར་ཞུ་ནི་སྦེ་ཨིན། ལགས། མི་རྗེ་གིས་དེ་སྦེ་ཐུགས་བསམ་བཞེས་གནངམ་ལུ་བཀའ་དྲིན་ཆེ་ལགས། ད་རེས་ཀྱི་འཕྲི་སྣོན་གྱི་བཅའ་ཡིག་འདི་གཙོ་བོ་འདི་ར་ང་བཅས་ར་ཕྱི་ཁ་གི་ཏེ་ད་རྒྱ་མཚོ་ཕར་ཁ་ཟེར་ཞུ་རུང་འདྲ་ང་བཅས་ར་གི་ཕྱི་རྒྱལ་ཁབ་ནང་ལས་ཌོ་ལར་སྤྲོད་ཞིནམ་སྦེ་འོང་མི་གི་ཏེ་ད་ལྟ་བཤལ་ཚུ་ཨ་ཙི་བཀག་འཛིན་འབད་ནི་དང་དམ་འཛིན་འབད་ནི་བཟུམ་གྱི་བཅའ་ཡིག་བཟུམ་སྦེ་འགྱོ་དེས། རྒྱལ་ཁབ་ནང་ལུ་བྱེམ་མཐོ་ཤོས་ཕོག་མི་དང་འུ་བརྒྱ་ཆེ་ཤོས་འདི་ལུང་ཕྱོགས་ཀྱི་ལྟ་བཤལ་ཚུ་ལུ་བརྟེན་ཏེ་སྦེ་འགྱོཝ་ཨིན་མས་ཟེར་བའི་གི་ཏེ་དོགས་པ་བསལ་ཞིནམ་སྦེ་ཏེ་ད་དུས་ཚོད་གང་ཕུལ་མ་ཚུགས། ད་དེ་གུ་ལུ་འཕྲོ་མཐུད་དེ་ར་ཞུ་དོ་ཅིག་འབད་བ་ཅིན་ད་ཕྱི་ཁའི་ཚུ་དམ་སུ་དམ་སུ་ར་བཟོ། འོང་འབབ་སྦོམ་སྦེ་ཏེ་ད་སྤྲོད་མི་རྐྱངམ་ཅིག་འོང་ཚུགས་ནི་གི་ཐབས་ལམ་བཟོ། ཏེ་ཕྱི་ཚུ་འདི་ཏེ་ད་ལུང་ཕྱོགས་ཀྱི་ཏེ་ད་ལྟ་བཤལ་ཚུ་ལུ་བརྟེན་ཏེ་སྦེ་བཟོ་དོ་ཅིག་འབད་བ་ཅིན་ཁོང་ཡང་དམ་སུ་ཅིག་སྦེ་བཟོ་ནི་གི་ས་གོ་ཅིག་དང་ཁོང་ལུ་ཡང་ཏེ་ཁྲལ་དང་དེ་ཚུ་འབད་རུང་ཏེ་ཐེབས་བཀལ་ཞིནམ་སྦེ་ཏེ་འུ་བརྒྱ་ཉུང་སུ་ཅིག་བཟོ་ནི་གི་ཐབས་ལམ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས། ཨ་ནི་མ་པ་ད་ལས་སྦེ་ཕྱི་མི་གོ་མ་ཁྲིད་ང་ནཱ་གི་སྐྱོན་ཅིག་སྦེ་ཞུཝ་མེན། གོ་བ་ད་ལོག་སྦེ་འགྱོ་དེས་ཟེར་མནོཝ་མས་ལགས། ལགས། ད་ནཱ་ད་རྒྱུན་ནཱ་ཕྱག་ལཱ་མཛད་མི་ཅིག་འབད་ནི་འདི་གིས་ད་ནཱ་བུ་གིས་ལེགས་ཤོམ་སྦེ་མཁྱེན་དགོཔ་འདི་ང་ར་གིས་གནམ་མེད་ས་མེད་ཁག་ཆེཝ་བཟུམ་སྦེ་མཇལཝ་མས། ད་མི་སེར་གྱིས་དེ་སྦེ་སླབ་དེས་ཟེརཝ་ད་ནཱ་གིས་གོ་བ་ཅིག་དེ་སྦེ་ར་ལེན་ཆོག་མེན་ན་ཟེར་ཚ་གྱང་དུམ་གྲ་ཅིག་ལང་ཡི། ནཱ་གིས་དྲི་བ་གསུམ་ཅིག་ར། ཕྱི་གི་ལྟ་བཤལ་འདི་ཚུ་དམ་སུ་བཟོ་ནི་གི་འཆར་གཞི་ཨིནམ་འདྲས་ཟེར་མི་འདི་ཏེ་རྩ་དང་སྤུ་ལས་མི་བདེན་ཟེར་ཞུ་ནི་སྦེ། ཕྱི་གི་ལྟ་བཤལ་འདི་ཚུ་ང་བཅས་ནཱ་ལུ་གྱངས་ཁ་ག་དེམ་ཅིག་འོང་རུང་ཁྱད་མེད་ལགས། དེ་འབདཝ་ད་ལུ་སྤུས་ཚད་ཡོདཔ་སྦེ། ད་ཅི་ང་ཞུ་དོ་བཟུམ་སྦེ་མི་སེར་གྱི་ཏེ་ཡོན་ཏན་ལས་བཅས་སུ་ལུ་མི་གི་གཞི་འབད་རུང་མནོ་བསམ་བཏང་ཐངས་བཅའ་ཐངས་གོ་ལ་གྱོན་ཐངས་ཅིག་ལས་ར་འགོ་བཟུང་སྟེ་གིས་ང་བཅས་ཀྱི་དཔེ་ལྟ་བཏུབ་པའི་མི་འདི་ཚུ་འོང་ཚུགས་པ་ཅིན་ང་བཅས་ཏེ་ནཱ་ལུ་མི་སེར་འདི་ཚུ་ཤུལ་ལས་སྒྲིང་སྒྲི་འགྱོ་ཚུགས་པས་ཟེར་བའི་གི་གཞི་རྩ་ཅིག་དེ་ལུ་བཞག་སྟེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་མ་དངུལ་བསྡུ་ཐངས་འདི་ཚུ་དང་ང་བཅས་ནཱ་གི་གཞི་རྟེན་མཁོ་ཆས་འདི་ཚུ་ག་ར་སྒྲིང་སྒྲི་འགྱོ་བའི་སྒང་ལས་འདི་གྱངས་ཁ་མངམ་ག་ཟེར་ཞུ་ནི་སྦེ། ད་གཉིས་པམ་འདི་འབད་བ་ཅིན་ཕྱི་གི་ལྟ་བཤལ་འདི་ཚུ་འོང་ནི་གི་གྱངས་ཁ་མར་ཉུང་སུ་ཉུང་སུ་འགྱོ་མི་གི་གནད་དོན་ཅིག་འདི་ཏེ་ལུང་ཕྱོགས་ཀྱི་ལྟ་བཤལ་གྱངས་ཁ་མང་ནི་འདི་གིས་ཨིན་ཟེར་མི་འདི་ཨིན་ན་མེན་ན་གཏན་གཏན་སྦེ་ཞིབ་འཚོལ་འབད་འབདཝ་འདི་ཏེ་ང་གིས་མེད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་སྤྱིར་བཏང་གི་མི་སྡེ་ནང་ལས་ཕར་ལོ་རྒྱུས་སླབ་ད་འདི་དེ་སྦེ་སླབ་དོ་བཟུམ་སྦེ་གོ་ཡི་ང་གིས། ཏེ་ལ་ལུ་ཅིག་འདི་ནཱ་ལྷོདཔ་ད་ལུ་ཡང་ས་གོ་ལ་ལུ་ཅིག་གི་ས་གོ་ནང་འདི་འགྱོ་མི་བཏུབ་པས་ཟེར། དེ་ནང་ལུ་ལུང་ཕྱོགས་ཀྱི་ལྟ་བཤལ་མང་ནི་འདི་གིས་ཁོང་གིས་འགྱོ་མི་བཏུབ་པས་ཟེར། ཟ་ཁང་ནང་བཞེས་སྒོ་ཅིག་ཟ་རུང་ཡང་ལུང་ཕྱོགས་ཀྱི་ལྟ་བཤལ་མང་པ་ཅིན་ཁོང་གིས་བཞེས་སྒོ་ཟ་བར་འགྱོ་མི་བཏུབ་པས་ཟེར་མི་འདི་ཏེ་ཁ་སླབ་སྦེ་དེ་སྦེ་ར་ཏེ་སླབ་མི་རེ་འདི་གོཝ་མས། ཏེ་བདེན་ག་མི་བདེན་ག་འདི་ང་མི་ཤེས་ལགས། གྱངས་ཁ་ལས་བཅད་སོང་པ་ཅིན་ལུང་ཕྱོགས་ཀྱི་ལྟ་བཤལ་འདི་ཚུ་སྔོན་མ་འབད་བ་ཅིན་གྱངས་ཁ་བཞག་བཞག་པའི་སྲོལ་ར་མིན་ནུག། ཏེ་2015 16 དེ་ཅིག་ལས་འགོ་བཙུགས་ཏེ་གིས་སྦེ་གྱངས་ཁ་བཞག་ནི་ཅིག་འགོ་བཙུགས་པའི་སྒང་ལས་སྟོང་ཕྲག་30 40 དེ་ཅིག་ལས་འགོ་བཙུགས་ཏེ་2019 ལུ་མཐོ་ཤོས་མཐོ་ཤོས་འདི་མ་པ་ད་2001 ལས་ཕར་ལྟ་བཤལ་ར་མ་འོང་ནི་འདི་གིས་སླབ་མི་ཤེས་པས་ལགས། 2019 ནང་འབད་བ་ཅིན་འབུམ་གཉིས་དང་སྟོང་ཕྲག་40 དེ་ཅིག་འོང་ནུག། ཕྱི་གི་ལྟ་བཤལ་ལས་གྱངས་ཁ་མང་ཤོས་ར་2019 མས་ཐོན་ནུག། སྟོང་ཕྲག་75 དེ་ཅིག་འོང་ནུག་ལགས། ཨ་ནི་འབདཝ་ད་ཁོང་གཉིས་བསྡོམས་ད་པ་ཅིན་འབུམ་གསུམ་ལྷག་ཙམ་ཅིག་འོང་ནུག། ང་བཅས་རྒྱལ་ཁབ་ནང་མི་འབུམ་བདུན་དེ་ཅིག་ལུ་ལྟ་བཤལ་མི་འབུམ་གསུམ་དེ་ཅིག་འོང་དེས་པ་ལགས། འབྲུག་པའི་མི་གཉིས་མི་གཉིས་གཉིས་ལུ་ལྟ་བཤལ་རེ་རེ་གིས་རྩིས་མས་ཏེ་ལགས། གོ་བ་ཅིན་འཛམ་གླིང་ནང་ལུ་རུང་རྒྱལ་ཁབ་དེ་ནང་གི་མི་གཉིས་གཉིས་ལུ་ཏེ་ལྟ་བཤལ་རེ་རེ་གིས་ཏེ་ཨིང་སྐད་ནང་འབད་བ་ཅིན་རེ་ཤིའོ་ཟེར་མི་དེ་ཚུ་ཏེ་ག་ཏེ་མེད་ལགས། ང་བཅས་ནང་ལུ་ཏེ་ད་ལྟོ་ཚུན་ཚོད་ང་བཅས་ར་གིས་ཨ་ནི་ཚུ་ཧ་ཀ་ཧོ་ཀོ་ས་ཀ་སི་ཀོ་ལེགས་ཤོམ་སྦེ་ལོང་སྟེ་ཁྲལ་དང་རྒྱུ་ལུ་ག་དེ་སྦེ་ཕན་མས་ག་ཟེར་མི་ཅིག་དང་ཁྲལ་དང་རྒྱུ་ལུ་ག་དེ་སྦེ་གནོད་ནི་གི་ཉེན་ཁ་འདུག་ག་ཟེར་མི་ཚུ་ལེགས་ཤོམ་སྦེ་གཟིགས་དགོ་པས་ཟེར་མནོཝ་མས་ལགས། ད་ཨ་ནི་འབད་ནི་འདི་གིས་ད་ཁོང་ཆ་ཁྱབ་ལུ་ཕྱི་གླིངཔ་ཚུ་ལུ་དམ་དྲག་བཟོ་སྦེ་ནཱ་གི་ཚུ་ལུ་མ་བཟོ་བ་ཅིན་མི་བཏུབ་ནི་མས། ནཱ་གི་ཚུ་ལུ་དམ་དྲག་བཟོ་ནི་གི་ཟེར་ནཱ་གིས་གསུངས་ཏེ་དེ་ཚུ་འདི་ང་བཅས་ར་ང་གིས་འབད་བ་ཅིན་ཏེ་མི་སེར་གྱིས་མཁྱེན་མཁྱེནམ་འོང་ཟེར་ཨིན་ལགས། 2001 ནང་ལུ་ང་བཅས་ཀྱི་ལྟ་བཤལ་གྱི་སྲིད་བྱུས་གསརཔ་བརྩམས། དེ་ལྟ་བཤལ་གྱི་བཅའ་ཡིག་འདི་ཧེ་མ་གི་བཅའ་ཡིག་འདི་ཁྲིམས་འདི་ང་བཅས་ཀྱིས་བསྒྱུར་བཅོས་འབད་དེ་གིས་སྦེ་ལུང་ཕྱོགས་ཀྱི་ལྟ་བཤལ་ཟེར་མི་འདི་ཧེ་མ་འབད་བ་ཅིན་ག་ནི་མི་དགོ་པས་ལགས། ཕྱི་མི་ནང་ཆེན་ལས་ཁུངས་ནང་ལས་གནང་བ་ཅིག་ལས་བརྒལ་མི་དགོ་པས། པར་མིཊ་ཅིག་ལས་བརྒལ་མི་དགོ་པས་ལགས། ཨ་ནི་རྐྱངམ་གཅིག་གིས་ནམ་འོང་ན་ཉིནམ་ག་དེམ་ཅིག་སྡོད་ནི་ཨིན་ན་ག་དེ་སྦེ་འབད་ནི་ཨིན་ན་ག་ཏེ་སྡོད་ནི་ཨིན་ན་ ག་ནི་འགྲིག་མེད་པ་ལགས། ཏེ་ཁྱོད་ར་གིས་ག་དེམ་ཅིག་མཁྱེན་མས་ལགས། རང་གི་གཡུས་ཁ་ལས་ཕར་སྡོད་རུང་བཏུབ་པས། ས་ཁ་ག་ཅི་བཟུམ་ཅིག་ནང་སྡོད་ད་རུང་བཏུབ་པས། ཡུདཔ་ཅིག་ཧ་ལམ་ཅིག་ཏེ་ག་རི་ལམ་གྱི་ཟུར་ཁར་ཉལ་སྡོད་ད་རུང་བཏུབ་བཟུམ་གྱི་ཨ་ནི་སྦེ་ཡོད་པ་ལགས། དེ་སྦེ་ཨིན་མས་ཟེར་ཏེ་ང་ཞུཝ་མེན་མས། ད་ད་རེས་ཀྱི་2021གི་བཅའ་ཡིག་ནང་འབད་བ་ཅིན་མི་རེ་རེ་ལུ་ཉིནམ་རེ་རེ་ནང་ལུ་ཏི་རུ་1200རེ་སྤྲོད་དགོ་ལགས། ཁོང་ཡང་ནཱ་འོང་དགོ་པ་ཅིན་ཏེ་ཕྱི་གླིངཔ་གཞན་མི་གིས་ཕྱི་གླིངཔ་འོང་དོ་བཟུམ་སྦེ་ར་ང་བཅས་ཀྱི་འབྲུག་པའི་གི་གའིཌ་ལམ་སྟོན་པ་འཁྱིད་དགོ། འབྲུག་པའི་གི་ག་རི་ནང་འགྱོ་དགོ། ཁོང་རའི་ག་རི་འགྱོ་རུང་ཡང་དེ་དང་བསྟུན་བསྟུན་མི་གི་སྒྲིག་ཡོད་ལགས། ལན་ད་རེས་ཀྱི་སྒྲིག་གཞི་གསརཔ་ནང་ལུ་འདི་ཁོང་ཡང་ལྟ་བཤལ་ཨིན་ཟེར་ང་བཅས་ཧོངས་ལས་གུས་ཞབས་ཅོག་ར་འཐདཔ་སྦེ་ཕུལ་དགོ། ད་མ་ང་བཅས་ནཱ་ལས་སྦེ་འབྲུག་རྒྱལ་ཁབ་ནང་འོང་ཚར་སྦེ་ཉིན་གྲངས་ལྔ་སྡོད་རུང་བདུན་ཕྲག་གཅིག་སྡོད་རུང་ལོག་སྟེ་ཨིན་ཌི་ཡ་འགྱོ་བའི་སྐབས་ལུ་ང་བཅས་རྒྱལ་ཁབ་ཀྱི་སྐུ་ཚབ་སྦེ་བཟོ་བཏང་དགོ་ཟེར། དཔའ་བོ་རྒྱལ་ཁབ་དང་རྒྱལ་ཁབ་མི་འདྲ་སྨ་རེ། གནམ་མེད་ས་མེད་བྱིན་གྱིས་བརླབས་བརླབས་པའི་རྒྱལ་ཁབ་ཅིག་ར་མས། མི་དབང་མངའ་བདག་རིན་པོ་ཆེ་གི་མངའ་འོག་ལུ་འབྲུག་པའི་མི་སེར་འདི་ཚུ་འབདན་ཏེ་རྐངམ་ཕར་ཁ་བརྐྱང་ཉིམ་ཚུར་ཁ་སྲོ་སྡོད་ནུག་སྨ་རེ་ཟེར་མི་གི་ཚོར་བ་ཚོར་སྣང་ཅིག་འདི་བྱིན་དགོ་ཟེར། ད་ཨ་ནི་སྦེ་འབད་ནི་འདི་གིས་ར་ཁོང་ཆ་ཁྱབ་སྦེ་ཏེ་ང་བཅས་ཀྱི་འབྲུག་ལྟ་བཤལ་ཚོགས་སྡེ་གིས་སྦེ་ལག་ཁྱེར་ཡོད་མི་གི་ཟ་ཁང་ནང་མ་གཏོགས་གཞན་ཁར་སྡོད་ཐབས་མི་ཆོག་ཟེར་ག་ར་ཡོད་ལགས། ད་ཨ་ནི་ཚུ་གིས་འབད་བ་ཅིན་ང་འབད་བ་ཅིན་ཏེ་འོང་འབབ་ཅིག་གནམ་མེད་ས་མེད་ལེགས་ཤོམ་སྦེ་མཇལཝ་མས། ད་ང་བཅས་ར་ག་ར་གི་འོང་འབབ་ཀྱི་ལོ་རྒྱུས་སླབ་མས་པ་ལགས། ལྟ་བཤལ་ཚོགས་སྡེ་ནང་ལཱ་འབད་མི་གི་ལམ་སྟོན་པ་གའིཌ་འདི་ཚུ་སྔོན་མ་ལོ་རེ་ནང་ལུ་མི་ཕྱི་གླིངཔ་སྟོང་ཕྲག་བདུན་ཅུ་བརྒྱད་ཅུ་དེ་ཅིག་ལུ་ཧབ་ཐོབ་རྐྱབ་སྡོད་ནུག། ད་འབུམ་གཉིས་གཉིས་གསུམ་གསུམ་འོང་དེས་ལགས། ལྟ་བཤལ་སྐྱེལ་མི་གི་སྣུམ་འཁོར་འདི་ཚུ་འབད་བ་ཅིན་སྔོན་མ་ཕྱི་གླིངཔ་རྐྱངམ་ཅིག་སྐྱེལ་སྡོད་ནུག། ཕྱི་གླིངཔ་རྐྱངམ་ཅིག་འདི་སྟོང་ཕྲག་བདུན་ཅུ་བརྒྱད་ཅུ་དེ་ཅིག་གི་ལུ་ཧབ་ཐོབ་རྐྱབ་སྡོད་ནུག། ད་འབུམ་འབུམ་སྦེ་འོང་ནི་མས་པ། ག་ར་ཏེ་སྣུམ་འཁོར་ང་བཅས་རྒྱལ་ཁབ་ནང་གི་སྣུམ་འཁོར་ལག་ལེན་འཐབ་དགོ། ཁོང་ར་གིས་འཐབ་མི་ཆོག་ཟེར་འདི་མེད་ལགས། རང་རོགས་ཀྱི་རྒྱལ་ཁབ་ནང་འགྱོ་དགོ་པ་ཅིན་རོགས་རང་གི་རྒྱལ་ཁབ་ནང་འོང་དགོ་ནི་འོང་། ཨིན་རུང་རྒྱལ་ཁབ་འདི་ཆུང་མི་རློབས་འདི་ཉུང་ལམ་འདི་ཕྱ་གྱེན་ཛ་དྲག་སྦེ་སྦེ་འབད་སྒང་ལས་རོགས་རྒྱ་གཞུང་གིས་དེ་ལུ་ཧ་གོ་སྟེ་ར་2021ནང་ལས་ར་ང་བཅས་གསུང་གྲོས་གནང་སྟེ་གིས་སྦེ་ཏེ་འོང་དགོ་པ་ཅིན་ཏེ་སྒྲིག་གཞི་ཨ་ནེ་སྦེ་ལག་ལེན་འཐབ་དགོ་ཟེར་ཡོད་ནི་འདི་གིས་ད་རེས་ནངས་པ་འབདཝ་ད་ལུ་ཁོང་ལུ་ཌོ་ལར་200མ་བཟོ་ཟེར་ཞུ་ནི་སྦེ། ད་ལྟོ་ང་བཅས་འབྲུག་པའི་ཏི་རུ་1200འདི་དང་འོང་པ་ཅིན་ང་བཅས་ཀྱི་ལམ་སྟོན་པ་འཁྱིད་དགོ། ཟ་ཁང་འདི་འབྲུག་ལྟ་བཤལ་ཚོགས་སྡེ་གི་ལག་ཁྱེར་ཡོད་མི་གི་ཟ་ཁང་ནང་མ་གཏོགས་གཞན་ཁར་སྡོད་ཐབས་མི་ཆོག། གའིཌ་ཡུཛ་འབད་དགོ་ལོ་ཟེར་མི་ཚུ་གིས་འདི་ལག་ལེན་འཐབ་ཐབས་མེད་ནི་འདི་གིས་ག་དེ་སྦེ་འགྱོ་འོང་ག་མི་ཤེས་པས་པ་ལགས། ད་ཨ་ནཱ་ལུ་དམིགས་ཡུལ་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ཨ་ནི་འདི་ང་བཅས་ཀྱིས་ནཱ་ལས་ཕར་ལོ་གྲངས་གཉིས་གསུམ་ཅིག་བལྟ་གེ་ཟེར། ལོ་གྲངས་གཉིས་གསུམ་ཅིག་བལྟ་ཞིནམ་ལས་ཡང་དེ་ནང་ལུ་ཡང་ཁོང་རོགས་གྱངས་ཁ་འདི་ཧེ་མ་ལོ་རེ་བ་ལོ་རེ་མངམ་སྦེ་འོང་སྡོད་དོ་བཟུམ་སྦེ་ར་མཐོང་པ་ཅིན་ཏེ་ང་བཅས་ཀྱིས་བསྐྱར་ཞིབ་འབད་ནི་ཟེར་ཧིང་སངས་ས་སྦེ་བཀོད་དེ་ཡོད་ཟེར་ཞུ་ནི་ཨིན་ལགས། མི་གཞི་ཅིག་ད་འབྲུག་མཉམ་རུབ་ཚོགས་པའི་གི་ལྟ་བ་འདི་ར་ཡོདཔ་དང་མེདཔ་གི་བར་ན་ལུ་ཏེ་ས་སྟོང་ཉུང་སུ་ཅིག་བཟོ་ནི་ཆུང་སུ་ཅིག་བཟོ་ནི་གི་དམིགས་གཏད་ཨིན་ཟེར། ད་རེས་ཀྱི་སྒྲིག་གཞི་འདི་ལུ་བལྟཝ་འདྲཝ་ཅིག་འབད་བ་ཅིན་ད་ང་བཅས་ར་ལྟ་བཤལ་གྱི་ལས་སྡེ་ཆུང་ཀུ་དང་བར་མ་འདི་ཚུ་འདི་ཡོད་མི་འདི་ཚུ་ལྟ་བཤལ་གྱི་ལས་སྡེ་ཆེ་བ་དང་ཆུང་བ་ཚུ་གི་ཁ་ལས་འབུད་འབུདཔ་ཅིག་དང་ལག་པ་ལས་འཛག་འཛགཔ་ཅིག་ལས་བརྒལ་ཏེ་སྦེ་ཏེ་གོ་སྐབས་མི་ཐོབ་ནི་མས་ཟེར། ཡོད་མི་འདི་ཚུ་གི་ལག་པ་ལས་འཛག་འཛགཔ་ཅིག་དང་ཁ་ལས་འབུད་འབུདཔ་ཅིག་ལས་བརྒལ་ཏེ་སྦེ་ཐོབ་ནི་མེདཔ་འདྲཝ་ཅིག་འབད་བ་ཅིན་ཁྱད་པར་འདི་གནམ་མེད་ས་མེད་སྦོམ་སྦེ་ར་འགྱོ་ནི་མས་ཟེར། ཧེ་མ་འདྲཝ་ཅིག་འབད་བ་ཅིན་གོ་སྐབས་ག་ར་ལུ་ཅོག་ར་འཐདཔ་སྦེ་ཡོད་ནི་འདི་གིས་ཏེ་རོགས་ས་སྟོང་ཏེ་ད་ཧེ་མ་གི་ས་སྟོང་འདི་སུབ་ཅིག་ག་མ་སུབ་ག་སུབ་ནི་མེད། དེ་འབདཝ་ད་ལུ་རོགས་ཏེ་ཅོག་ར་འཐདཔ་སྦེ་ར་འཛིན་སྐྱོང་འཐབ་སྟེ་ར་འགྱོ་དོ་ཟེར། ད་རེས་ཀྱི་གནས་སྟངས་ལུ་མཇལཝ་འདྲཝ་ཅིག་འབད་བ་ཅིན་ད་རེས་ཀྱི་སྲིད་བྱུས་འདི་ལུ་མཇལཝ་འདྲཝ་ཅིག་འབད་བ་ཅིན་ད་ཞུ་དོ་བཟུམ་སྦེ་ཁ་ལས་འབུད་འབུདཔ་ཅིག་དང་ལག་པ་ལས་འཛག་འཛགཔ་ཅིག་ལས་བརྒལ་ཁོང་ལུ་གོ་སྐབས་མེད་ནི་འདི་གིས་ཡོདཔ་དང་མེདཔ་གི་བར་ན་ལྟ་བཤལ་གྱི་ལས་སྡེ་རྐྱངམ་ཅིག་ལུ་གཙོ་བོ་བཏོན་ཏེ་ར་སྦེ་ཞུ་རུང་ཡོདཔ་དང་མེདཔ་གི་བར་ན་ས་སྟོང་འདི་སྦོམ་སུ་ཅིག་སྦེ་འགྱོ་ནི་གི་ཉེན་ཁ་འདུག་ཟེར་བའི་གི་དོགས་པ་ཟ་མི་རེ་འདུག་ལགས། ལགས་ལགས་ལགས་ལགས། ཐུགས་བདེན་ལགས། ཐུགས་བདེན། དེ་གོ་བ་ལེན་ཐངས་ལུ་རག་ལས་འོང་ཟེར་ཞུ་ནི་སྦེ་ཨིན་ལགས། ད་རེས་ཀྱི་ལྟ་བ་གི་དམིགས་ཡུལ་ངོ་མ་ངོ་མ་འདི་ཏེ་ནཱ་གིས་གསུངས་མི་གི་ལྟ་བཤལ་ཚོགས་སྡེ་ལྟ་བཤལ་དང་གཅིག་ཁར་འབྲེལ་བ་ཡོད་པའི་གི་མི་ངོམ་ཟེརཝ་ད་ལུ་མགྱོནམ་སྐྱེལ་མི་གི་མི་ངོམ་འདི་ཚུ་གི་ལོ་རྒྱུས་གསུངམ་མས་པ། ཏེ་ང་བཅས་ཀྱི་སྲིད་བྱུས་ཀྱི་ཁེ་ཕན་ངོ་མ་ངོ་མ་འདི་ད་རེས་འབད་བ་ཅིན་ལྟ་བཤལ་ཚོགས་སྡེ་དང་འབྲེལ་བ་ཡོད་པའི་གི་མི་ངོམ་འདི་རྒྱལ་ཁབ་ནང་གི་མི་སེར་འབུམ་བདུན་ཚུ་ཨིན་ཟེར། ཟ་ཁང་ཅིག་གི་ལོ་རྒྱུས་སླབ་པ་ཅིན་ཟ་ཁང་གི་སྦྱིན་བདག་གི་ལོ་རྒྱུས་ཇ་ཅིག་ཧོངས་ལས་འབད་ཞིན་ན་ཟ་ཁང་ནང་ལཱ་འབད་མི་འདི་ཚུ་གི་གནས་སྟངས་ཀྱི་སྐོར་ལས་ཇ་ཅིག་ཧོངས་ལས་ཨིན་ཟེར། ད་རེས་འདི་གི་ཁེ་ཕན་འདི་ཟ་ཁང་གི་སྦྱིན་བདག་ལུ་ཡང་ཐེབས་ཨ་ཙི་ཡོད་པའི་ཁར་ཁེ་ཕན་ཟ་ཁང་འདི་ནང་འོང་པ་ཅིན་ཟ་ཁང་འདི་ནང་ལཱ་འབད་མི་གི་མི་འདི་ཚུ་ག་ར་ལུ་ཁེ་ཕན་འདྲ་མཉམ་སྦེ་ཐོབ་དགོ་ཟེར། རང་གི་ཨ་ལུ་རེ་ལས་འགོ་བཟུང་སྟེ་གིས་སྦེ་ལྟ་བཤལ་ཚོགས་སྡེ་ནང་ལཱ་འབད་ནི་གི་སྤྲོ་བ་སྐྱེ་དགོ་པ་ཅིན་འདི་ནང་ལུ་འོང་འབབ་ཡོདཔ་ཅིག། ཚེ་ཐེངས་གཅིག་གུ་དཔེ་འབད་བ་ཅིན་ང་དྲུང་འཚོ་ཨིན་ལགས། གཤག་བཅོས་ཀྱི་དྲུང་འཚོ་ཅིག་ཨིན། ང་ཚེ་ཐེངས་གཅིག་གུ་ལཱ་འདི་འབད་དེ་གིས་སྦེ་ང་གིས་ཟ་ཚུགསཔ་ཟེར་ང་གིས་ཤེས། སློབ་དཔོན་ཅིག་འབད་བ་ཅིན་ཁོ་གི་ལཱ་ར་སློབ་དཔོན་ཨིན་མས། ཁོ་ཚེ་ཐེངས་གཅིག་གུ་སློབ་དཔོན་སྦེ་ཟ་ཚུགསཔ་ཟེར་ང་གིས་ཤེས། ག་ར་གིས་ཤེས། ནཱ་འབད་བ་ཅིན་ཏེ་རྒྱང་བསྒྲགས་ནང་ཕྱག་ལཱ་མཛད་མི་ཨིན་མས། རྒྱང་བསྒྲགས་ནང་ཕྱག་ལཱ་ཁྱོད་ར་གིས་མཛད་དགོ་མ་མནོ་ཞུ་ནི་མིན་ནུག། དེ་མེན་པ་ཅིན་ག་དེམ་ཅིག་བཞུགས་དགོ་རུང་ནི་ནང་ལས་ཐོན་ཁུངས་འདི་གིས་སྦེ་ཁྱོད་མི་ཚེ་གཅིག་སྐྱོང་ཚུགསཔ་ཅིག་ནཱ་གིས་མཁྱེན་ལགས། དེ་འབདཝ་ད་ལྟ་བཤལ་ཚོགས་སྡེ་ནང་ཕྱག་ལཱ་མཛད་མི་འདི་ཚུ་ཏེ་རུང་ཊུར་ཨོ་པ་རེ་ཊར་རེ་རེ་གཉིས་གཉིས་འབད་བ་ཅིན་འདི་ཏེ་དེ་གིས་ཐུགས་ཟ་ཚུགས་པས་ལགས། མང་ཤོས་ཅིག་གའིཌ་ལས་འགོ་བཟུང་དེད་གཡོགཔ་ལས་འགོ་བཟུང་ད་རིས་མགྱོནམ་མེདཔ་ཅིན་ནངས་པ་ལག་པར་མེད་པར་སྡོད་འོང་མས་ཏེ་ལགས། ག་ཅི་སྨོ་ཟེར་བ་ཅིན་ཁོང་གིས་ཐོབ་མི་གི་མ་དངུལ་འདི་གིས་ད་རིས་འབད་ད་རིས་ཟ་ནངས་པ་འབད་ནངས་པ་ཟ་ནི་ཅིག་ར་མེད་པར་ཨ་ནི་ར་ཁོང་གིས་ཨིང་སྐད་ནང་འབད་བ་ཅིན་པྲོ་ཕེ་ཤཱན་སྦེ་ ཁོང་གི་ལཱ་སྦེ་བཟོ་སྟེ་གི་སྦེ་མི་ཚེ་འདི་སྐྱོང་ཚུགསཔ་སྦེ་བཟོ་དགོ་ཟེར་མི་འདི་ཏེ་ད་རེས་ཀྱི་ལྟ་བ་འདི་གི་དམིགས་ཡུལ་ངོ་མ་འདི་ར་སྲིད་བྱུས་འདི་གི་ལྟ་བ་ངོ་མ་འདི་ར་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གི་ཁེ་ཕན་འདི་ལེགས་ཤོམ་སྦེ་གཟིགས་ད་པ་ཅིན་རོགས་ཀྱི་ཁ་དང་ལགཔ་ལས་ཤོར་ཤོརཝ་རྐྱངམ་ཅིག་སྦེ་ལུས་མི་དགོ་ཟེར་ཞུ་ནི་སྦེ་ད་ཅི་ཞུ་དོ་བཟུམ་སྦེ་ཨིན་ལགས། གནས་སྐབས་ཡོད་མི་གི་ཐ་ཧུ་ཏ་ཡོད་པ་ཅིན་ད་འབདན་འདྲ་མཉམ་སྦེ་ཕྱི་གླིངཔ་ཕྱུགཔོ་ཌོ་ལར་ཉིནམ་རེ་ནང་སྟོང་ཕྲག་སྟོང་ཕྲག་བཏང་ཚུགས་མི་གི་ཌོ་ལར་འདི་མི་ག་ར་ལུ་འདྲ་མཉམ་སྦེ་ཐོབ་པའི་གི་དཔེ་ཅིག་ད་རེས་ལས་སྟོན་མི་ཨིན་ཟེར་ཞུ་ནི་སྦེ། ད་ལྟོ་ཚུན་ཚོད་འབད་བ་ཅིན་ལྟ་བཤལ་ཚོ་ལྟ་བཤལ་ནང་ལཱ་འབད་མི་གི་ཆུང་བ་འདི་ཚུ་གིས་ཌོ་ལར་250གི་ནང་འཁོད་ནང་ལཱ་འབད་མི་འདི་ཚུ་འབད་རུང་ཟ་ཁང་སྦོམ་ཡོད་མི་འདི་ཚུ་གིས་ཌོ་ལར་སྟོང་ཕྲག་སྟོང་ཕྲག་འབད་མི་འདི་འབད་འབད་ང་གིས་འབད་བ་ཅིན་ཁེ་ཕན་སྦོམ་འདི་ཧེ་མ་ལས་ར་ཞུ་སྡོད་ནུག་ལགས། ཨ་ནི་ཁེ་ཕན་འདི་ཆུང་སུ་བཟོ་ནི་ཨིན་ཟེར། དེ་འབདཝ་ད་ལུ་རོགས་དང་འདྲན་འདྲ་ཐུབ་མ་ཚུགས་པ་ཅིན་ལུས་འོང་ལགས། རོགས་དང་འདྲན་འདྲ་ཐུབ་མ་ཚུགསཔ་ད་ལུས་མི་འདི་ཚུ་ལྟ་བཤལ་ཚོགས་སྡེ་ནང་ཕྱག་ལཱ་མཛད་མི་འདི་ཚུ་རྐྱངམ་ཅིག་ར་མེན་ལགས། སློབ་ཁང་ཅིག་ནང་ལུ་ཨ་ལུ་30དེ་ཅིག་ཡོད་པ་ཅིན་ག་ར་པཱསི་མི་ཐོན་ལགས། ལ་ལུ་པཱསི་ཐོན་སློབ་ཁང་ཆུ་ཚན་ཡར་ཐེབས་སྦེ་འགྱོ། ལ་ལུ་སྐུ་ལང་མ་ཚུགས་པར་དེ་ནང་ར་ལོག་ལྟ་དགོ་པའི་གནད་དོན་ཐོན་ཡོད་པ། ག་ར་ཤོ་ཅིག་སྦེ་འདི་འགྱོ་མི་བཏུབ་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ཏེ་ང་ར་གིས་འབད་བ་ཅིན་མཁས་མཆོག་ཚུ་གིས་སླབ་དོ་བཟུམ་འབད་བ་ཅིན་ད་རེས་ཀྱི་གནས་སྟངས་ཚར་ཅིག་བལྟ་སྦེ་འབད་བ་ཅིན་ད་འབྲུག་ལྟ་བཤལ་ཚོགས་སྡེ་ནང་ཕྱག་ལཱ་མཛད་མི་འདི་ཚུ་རྐྱངམ་ཅིག་མེན་པར་འབྲུག་པའི་མི་སེར་ག་ར་ལུ་ཁེ་ཕན་ཅིག་ལེགས་ཤོམ་སྦེ་ཐོབ་ནི་ཅིག་དང་ན་གཞོན་འདི་ཚུ་གིས་དཔེ་ཆ་ལྟ་བའི་སྒང་ལས་ར་ང་ལྟ་བཤལ་ཚོགས་སྡེ་ནང་ལཱ་ལྟ་བཤལ་དང་འབྲེལ་བ་ཡོད་པའི་གི་ལཱ་ཅིག་འབད་ནི་ཨིན་ཟེར། ང་ལྟ་བཤལ་གྱི་ལམ་སྟོན་པ་ཅིག་འབད་ནི་སྦེ་ཨིན་ཟེར། ལམ་སྟོན་པ་ཅིག་གི་གཡོག་འདི་ཐོབ་ཆེ་བ་ཅིན་དང་པ་ཅིག་ལུ་ང་ཡོན་ཏན་གཞན་དང་མ་འདྲ་གི་ཡོན་ཏན་ང་གིས་ཐོབ་ཚུགས་པས་ཟེར། འབྲུག་རྒྱལ་ཁབ་དང་རྒྱལ་ཁབ་འཛམ་གླིང་ནང་གི་ཡོན་ཏན་ག་ར་ང་གིས་ཐོབ་ཚུགས་པས། འཛམ་གླིང་ནང་གི་མི་དྲག་ཤོས་དྲག་ཤོས་འདི་ཚུ་འབྲུག་རྒྱལ་ཁབ་ནང་གི་ལྟ་བཤལ་པ་སྦེ་འོངམ་མས། ང་ཁོང་དང་གཅིག་ཁར་འབྲེལ་བ་འཐབ་ཚུགས་པས་ཟེར། ཨ་ནི་གི་གོ་སྐབས་ཡོད་ནི་འདི་གིས་དཔེ་ཆ་ལྟ་བའི་སྒང་ལས་ར་ཁོ་དཔེ་འབད་བ་ཅིན་ལ་ལུ་གིས་སློབ་དཔོན་འབད་ནི་ཟེར། ལ་ལུ་གིས་དམག་མི་འབད་ནི་ཟེར། ལ་ལུ་གིས་དྲུང་འཚོ་འབད་ནི་ཟེརཝ་ད་ད་ལྟོ་ང་ལྟ་བཤལ་པ་གི་ལམ་སྟོན་པ་འབད་ནི་ཟེར་བལྟ་མི་མེད་པ་ལགས། ང་ཤུལ་ལས་ཊུར་ཨེ་ཇེནཊ་འབད་ནི་ཟེར་བལྟ་མི་མེད་པ་ལགས། ཤུལ་ལས་འབད་བ་ཅིན་འདི་ཨ་ནི་གོ་སྐབས་སྦོམ་ཡོད་ཟེར་ཞུ་ནི་སྦེ། མ་འདྲཝ་སྦེ་འགྱོ་འོང་ཟེར་ཞུ་ནི་སྦེ་ལགས། ལགས་སོ། མི་གཞི་ད་ཅི་ད་མི་སེར་ཟེར་ཞུ་རུང་འདྲ་རེ་རེ་གཉིས་དང་གཅིག་ཁར་ལུ་ཏེ་ང་བཅས་ཀྱིས་ད་ལོ་རྒྱུས་རེ་བཤད་སྦེ་འབདཝ་ད་ལུ་ད་རེས་གཞུང་གིས་གོ་སྐབས་བཀག་དོ་ཟེར་ཚོང་འབྲེལ་གྱི་ཐབས་ལམ་འདི་ཚུ་བྱང་དོ་ཟེར་བའི་གི་ཏེ་ད་ནི་བཟུམ་བྱང་ནི་གི་ཐབས་ལམ་ཙང་ཙ་ར་སྟོན་གནང་མས་ཟེར་བའི་གི་ལོ་རྒྱུས་བཤད་མི་འདུག། དཔེར་ན་ད་དང་པ་འདི་ར་ང་བཅས་ར་སྒྲ་དབྱངས་དང་འབྲེལ་བའི་གི་གནས་སྟངས་ཐོན་ཞིནམ་ལས་དེ་ནང་གི་ཏེ་ད་ལཱ་གཡོག་བྱང་ད་ཡི་ཚོང་འབྲེལ་བཀག་ད་ཡི་ཟེར་ལགས། དེ་ལས་དེ་བཟུམ་སྦེ་སྒེར་གྱི་སློབ་གྲྭ་གི་ཐད་ཁར་འདི་འབད་རུང་སྒེར་གྱི་སློབ་གྲྭ་འདི་ཚུ་ཏེ་སྒོ་བསྡམ་མི་ག་ལས་ཏེ་ཚོང་འབྲེལ་བཀག་ད་ཡི་ལཱ་གཡོག་བྱང་ད་ཡི་ཟེར་ལགས། ད་དེ་ལས་རིགས་དེ་དེ་སྦེ་ད་རེས་ཀྱི་གནས་སྟངས་ནང་འགྱོ་འགྱོ་ལྟ་བཤལ་ལས་སྡེ་ནང་འགྱོ་བའི་སྒང་ལས་ལྟ་བཤལ་ལས་སྡེ་ལ་ལུ་ཅིག་གིས་ཚོང་འབྲེལ་བཀག་ནི་ཨིན་པའི་ཁར་ལུ་ལྟ་བཤལ་ལས་སྡེ་ནང་ལུ་ལཱ་འབད་མི་ལ་ལུ་ཅིག་གིས་ཏེ་ལཱ་གཡོག་འདི་ཚུ་བཀག་སྦེ་འབདཝ་ད་ལུ་ཏེ་འཆར་གཞི་དང་སྲིད་བྱུས་འདི་ཚུ་གིས་ཕན་ཐོགས་པའི་གི་མེན་པར་ཞིནམ་ལས་གནོད་ནི་མང་སུ་ཅིག་ཏེ་ད་གནས་སྐབས་ཅིག་ཁོང་ལུ་གནས་སྐབས་ཟེར་མེན་པར་ཏེ་ནཱ་ལས་ཕར་ལུ་ཁོང་གི་མི་སེར་འཚོ་སྐྱོང་དང་འབྲེལ་བའི་གི་ད་འདི་ཚུ་ལུ་ཐོ་ཕོག་ནི་གི་འཆར་གཞི་དང་སྲིད་བྱུས་ཙང་ཙ་ར་འོང་མས་ཟེར་བའི་གི་དོགས་པ་རེ་ཟ་མི་འདུག། དེ་ཅིག་གསལ་གནང་འོང་ལགས། ལགས། མ་པ་ཏེ་སླབ་མི་ཐོན་དོ་ཡོདཔ་འོང་ལགས། ད་ང་ར་ལུ་རེ་རེ་གཉིས་གཉིས་དེ་སྦེ་བཤད་ཐོ་བཏང་མི་རེ་ཐོན་མི་ཐོན་ནི་འདི་ཏེ་ད་ཅི་ང་ཞུ་དོ་བཟུམ་སྦེ་གཙོ་བོ་ར་རྒྱལ་ཁབ་ལུ་ར་ཕན་ཐོགས་པ་ཅིན་ཏེ་འདང་འོང་མས་ཟེར། ད་རེས་ང་བཅས་ནི་ནཱ་སྡོད་མི་འདི་ཡུདཔ་ཐེངས་ཅིག་གི་ལཱ་ཨིན་ལགས། ལགས། དེ་འབདཝ་ད་ང་བཅས་ཀྱིས་འབད་མི་གི་ལཱ་འདི་དང་པ་ཅིག་ལུ་ང་བཅས་ཀྱི་རྒྱལ་ཁབ་ནང་ལུ་གོངམ་དབུ་ཁྲིད་བཟང་མི་མངའ་འོག་ལུ་གོང་མའི་གི་ཐུགས་སྲུང་ཚུགས་པའི་ལཱ་འབད་དགོ་ལགས། གཉིས་པ་ཟེརཝ་ད་ལུ་ཕ་རྒྱུད་བུ་རྒྱུད་ལུ་ཕནམ་ཅིག་ཡོད་པ་ཅིན་ཁྲལ་ཚར་གཅིག་མནོ་བསམ་བཏང་མ་ཤེས་མི་ཚུ་གིས་ང་བཅས་ཀྱི་ད་སྲིད་ལས་གྲུབ་གྲུབ་འབད་ནི་འདི་གིས་ང་བཅས་ལུ་རྒྱབ་སྐྱོར་མ་གནང་པ་འདི་ཏེ་ད་རྒྱབ་སྐྱོར་གནང་པ་ཅིན་འདི་བཀའ་དྲིན་ཆེ། མ་གནང་པ་ཅིན་འདི་ང་བློ་འགྱོད་ག་ནི་མེད་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་དང་པ་དང་པ་ར་རྒྱལ་ཁབ་གཞན་ཁ་ལུ་གཞན་ཁ་ལས་ཕར་གྱི་ཏེ་སྲིད་ནང་བཅའ་མར་གཏོགས་མི་འདི་ཚུ་དང་ང་བཅས་ནཱ་གི་འདི་ད་ད་རེས་འབད་བ་ཅིན་ང་ར་དང་འབྲེལ་བ་ཡོད་པའི་གི་གཞུང་སྐྱོང་གི་ཆ་རོགས་འདི་ཚུ་ཨིན་མས། ད་ཨ་ནི་ཚུ་འབདཝ་ད་ལུ་མནོ་བསམ་བཏང་ཐངས་གཞན་མི་བྱང་ངེས་ཨིན་མས་ཟེར་ང་རྩ་ལས་ཞུཝ་མེན། རྒྱལ་ཁབ་གཞན་ཁ་ཨིན། ང་བཅས་ནཱ་གི་འདི་ང་བཅས་ར་ལྷག་བསམ་རྣམ་དག་གི་སྒོ་ལས་ཨིན། འདང་འོང་མས། རྒྱལ་ཁབ་ལུ་ཕནམ་ཅིག་ཡོད་པ་ཅིན་ད་རེས་ཚར་གཅིག་འབད་དགོ་ནི་འོང་ཟེར། དེ་མེན་པ་ཅིན་སྲིད་ཚོགས་ལས་གྲུབ་པའི་གི་གཞུང་ཟེར་ང་ལས་མི་སེར་གྱི་སེམས་གསོ་དགོ་པས། མི་སེར་གྱིས་སླབ་མི་འདི་ཉན་སྡོད་དགོ་པས། མི་སེར་གྱིས་ང་བཅས་ར་མང་ཤོས་ཀྱིས་ར་ད་རེས་ནངས་པ་གི་ལོ་རྒྱུས་མ་གཏོགས་ཅིག་ལོ་40 50གི་ཤུལ་ལས་ཏེ་མནོ་བསམ་བཏང་ཤེས་མི་མིན་ནུག་ཟེར་མེན་པར་ཞིན་ན་ལག་ལེན་འཐབ་ཚུགས་མི་དཀོན་སུ་ཅིག་འགྱོ་བའི་སྒང་ལས་རྒྱལ་ཁབ་འདི་ཏེ་ཕ་གོ་བ་བུ་གོ་བ་དྲག་སྦེ་སྡོད་ནི་གི་གོ་སྐབས་ཉུང་སུ་ཉུང་སུ་ཅིག་མི་འགྱོ་ག་ཟེར་གྱི་ཚ་གྱང་ལངམ་མས་ཞུ་ནི་སྦེ། ད་ཨ་ནི་འབདཝ་ལས་བརྟེན་ཏེ་ང་རྒྱལ་ཁབ་ཀྱི་དོན་ལུ་ཕྱག་ཞུ་ཡི། མི་དབང་མངའ་བདག་རིན་པོ་ཆེ་གི་ཐུགས་ཟིན་ཚུགསཔ་སྦེ་རྒྱལ་ཁབ་ཀྱི་ཕྱག་ཞུ་དགོ་པས་ཟེརཝ་ད་ལུ་ད་རེས་ང་བཅས་ཀྱིས་འབད་མི་འདི་མི་སེར་ཐུགས་མ་དགྱེས་པས་ཟེར་ཟེར་བ་གིས་འདི་ཏེ་ང་གནམ་མེད་ས་མེད་ཚ་གྱང་སྦོམ་སྦེ་འདི་མི་ལངམ་མས་ཟེར་ཞུ་ནི་སྦེ། གཙོ་བོ་གཙོ་བོ་ར་ང་གིས་སྦེ་ཏེ་ཡར་གྱི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་ང་བཅས་ཀྱིས་ཤེས་ཏེ་གིས་སྦེ་མི་སེར་ལུ་གོ་བ་བརྡ་སྤྲོད་ཅིག་ལེགས་ཤོམ་སྦེ་འབད་མ་ཚུགས་པ་ཅིན་འབདན་ང་བློ་ཕམ་ནི་མས་ཟེར། ང་བཅས་ཀྱིས་མནོ་མི་འདི་དང་ད་རེས་སྲིད་བྱུས་བརྩམ་མི་འདི་ཚུ་གི་རྒྱབ་ཁུངས་འདི་ཚུ་མི་སེར་ལུ་ལེགས་ཤོམ་སྦེ་གསལ་ཞུ་སྟེ་གིས་མི་སེར་གྱིས་མཁྱེན་ཏེ་གིས་ང་བཅས་ལུ་ཐུགས་མ་དགྱེས་པ་ཅིན་ཏེ་ངེའི་ཧོངས་ལས་ཞུ་ནི་ག་ནི་མེད་ཟེར་ཞུ་ནི་སྦེ་ལགས། རྒྱལ་ཁབ་ཀྱི་ཕྱག་ཞབས་ཏོག་ལྷག་བསམ་རྣམ་དག་སྦེ་ཞུ་བའི་སྐབས་ལུ་མི་སེར་ལུ་བཤགས་པ་ཕུལ་དགོཔ་ར་མེད་ལགས། མི་སེར་གྱིས་ར་མཁྱེན་ཟེར་ཞུ་ནི་སྦེ། ད་ཨ་ནི་འབདཝ་ལས་བརྟེན་ད་དེ་གུ་ང་གིས་བློ་གནམ་མེད་ས་མེད་རྒྱས་ཤིང་རྒྱས་སྦེ་ཞུ་ས་གི་ས་གོ་ཡང་མི་མཐོང་མས། ཏེ་ང་གིས་ཞུཝ་ད་ལུ་ཞུ་བཏུབ་ཡང་མི་རུང་མས། ཨིན་ནི་འདི་ང་ར་ལོ་50 60དེ་ཅིག་ད་ཡོདཔ་ཅིག་ཧ་ལམ་ཅིག་60ལང་དེས་ལགས། ནཱ་ལས་ཕར་ལུ་ཚེ་རིངམ་ཅིག་ལོ་ཁལ་ཁ་སྐོར་ཅིག་སྡོད་ནི་མས། ཨ་ནི་ལོ་ཁལ་ཁ་སྐོར་ཅིག་རྒྱབ་ལས་ལོག་བལྟཝ་ད་འབདན་རྒྱལ་ཁབ་འདི་ཨ་ནི་ཁར་ལུ་གནམ་ལོ་2035 དང་40གི་ནཱ་ལས་ཕར་ལུ་རྒྱལ་ཁབ་འདི་གཞན་དང་མ་འདྲཝ་སྦེ་འཛམ་གླིང་གི་ནོར་བུ་ངོམ་པ་ཅིག་སྦེ་མི་ཡུལ་ཅན་ཅིག་ཁྲ་ཅན་ཅིག་སྦེ་འབད་བའི་སྐབས་ལུ་ཨའོ་ང་གིས་དུམ་གྲ་ཅིག་ཕྱག་ཞུ་ཡི་སྨ་རེ་ཟེར། ད་འབདན་ཕོཝ་རྒྱགས་ཏེ་ད་འབདན་གྲུབ་འབྲས་ཐོན་ཏེ་ཟེར་སླབ་ནི་ཅིག་ཡོད་པ་ཅིན་ང་ལུ་ང་དགའ་ཡི་འགྱོ་ཤོས་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། མི་རྗེ་ད་ཅི་ཏེ་ད་རེས་ང་བཅས་ར་ལཱ་གཡོག་སྦྱང་སྟེ་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་དེ་ཚུ་ལུ་ཏེ་ལཱ་གཡོག་གི་གོ་སྐབས་བཟོ་དགོ་པས་ལགས། དེ་ལས་དེ་བཟུམ་འབད་ཞིནམ་ལས་ཏེ་ད་ཟ་ཁང་དང་མགྲོན་བཅོལ་ཁང་དེ་ཚུ་འབད་རུང་བ་ཇེཊ་ཧོ་ཊེལ་ཟེར་སླབ་སྨོ་ཤིག་ལགས། ང་བཅས་ར་ཟ་ཁང་དང་མགྲོན་བཅོལ་ཁང་ཆུང་བ་ཚུ་སྡོད་མི་ཚུ་འབད་རུང་ད་ཁོང་ལུ་གོ་སྐབས་ཐོབ་དགོཔ་འདྲཝ་ཅིག་འབད་བ་ཅིན་ཏེ་ནང་འཁོད་ཀྱི་མི་རྐྱངམ་ཅིག་གིས་ཏེ་ཁོང་འཛིན་སྐྱོང་འཐབ་མི་ཚུགས་འོང་ལགས། ཕྱི་ཁ་གི་ལྟ་བཤལ་ལུ་བརྟེན་ཏེ་སྦེ་ད་ལྟོ་ཚུན་ཚོད་ཁོང་འཛིན་སྐྱོང་འཐབ་སྟེ་འབད་སྡོད་ནུག། དེ་ཚུ་ལས་གཞུང་གི་ཁ་ཐུག་ལས་གྲོགས་རམ་དང་རྒྱབ་སྐྱོར་ཚུ་གནང་ནི་དང་དེ་ལས་དེ་བཟུམ་སྦེ་ད་ཅི་ང་བཅས་ཀྱིས་ང་ར་གིས་ཞུ་དོ་བཟུམ་སྦེ་ལྟ་བཤལ་གྱི་ལམ་སྟོན་པ་འབད་རུང་འདྲ་ག་ཅི་ར་འབད་རུང་འདྲ་ཁོང་ལུ་གོ་སྐབས་དེ་ཚུ་བཟོ་སྟེ་སྦེ་གནང་དགོཔ་ཁག་ཆེ་ནི་མས། ཏེ་གོ་སྐབས་ཕུལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ལཱ་གཡོག་མེད་མི་གི་གནས་སྟངས་དེ་མང་སུ་ཅིག་ཧེ་མ་ལས་འབུལ་བའི་ས་དོ་རུང་ཆེ་སུ་ཅིག་ཐོན་ནི་དང་དེ་ལས་ཏེ་ཚོང་འབྲེལ་གོ་སྐབས་དེ་ཧེ་མ་ལས་ཏེ་ད་ཨ་ཙི་ཙི་བཀག་སྟེ་ཡོད་པའི་ལོ་རྒྱུས་གོ་བའི་ས་དོ་རུང་ད་རེས་ཀྱི་བ་ཇེཊ་ཧོ་ཊེལ་དང་དེ་ཚུ་ཨ་ཙི་ཙི་ཡར་སེང་གི་ཏེ་རྒྱབ་སྐྱོར་ཕུལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཐོབ་སྦོམ་ར་ལགས། ཕོག་ནི་ཉེན་ཁ་འདུག། ཐུགས་བདེན་མས་ལགས། ད་ཅི་ཞུ་དོ་བཟུམ་སྦེ་ད་ཐོ་ནད་ཡམས་འདི་གིས་ཐོ་ཕོག་ཅི་ཟེར་སླབ་པ་ཅིན་ད་རེས་ཀྱི་སྲིད་བྱུས་འདི་གིས་ཏེ་ད་དུམ་གྲ་ཅིག་དུས་ཤུལ་ལས་ར་ད་རེས་ཀྱི་མདང་དགོང་སྔ་དྲོ་ཅིག་ནང་ལས་ཕར་ར་ཏེ་ནད་འགོས་མི་འོང་ནི་ཨ་ཙི་ཉུང་སུ་ཅིག་ཡར་སོང་པ་ཅིན་ཏེ་ཁོང་ལུ་ཐོ་མང་སུ་ཅིག་ཕོག་ནི་ཨིན་མས། ད་ཨ་ནི་ལུ་འདི་བློ་ཕམ་ཡོད་ལགས། ལགས། བློ་ཕམ་ཡོད་རུང་ར་འཕྲལ་དང་མཇུག་གི་མནོ་བསམ་བཏང་སྟེ་བལྟ་བ་ཅིན་ཏེ་འགོ་བཙུགས་ནི་འདི་དུས་ཚོད་རན་ར་རན་ཆི་ནུག་ཟེར་མནོཝ་མས། ད་ཁོང་ཏེ་གཞན་དང་འདྲ་འདྲ་ཐུབ་མ་ཚུགས་མི་རྒྱུད་ཨ་ཙི་ཙི་མང་སུ་ལུ་ཕོག་ཆི་མི་འདི་ཚུ་ལུ་འདི་ཏེ་ད་ཅི་ང་ཞུ་དོ་བཟུམ་སྦེ་བློ་ཕམ་གནམ་མེད་ས་མེད་ཡོད་ལགས། རྒྱབ་སྐྱོར་ག་དེ་དྲག་དྲག་ཕུལ་དགོ་པས། དེ་འབདཝ་ད་ནཱ་གིས་གསུངས་དོ་བཟུམ་སྦེ་གོ་སྐབས་ག་དེ་སྦེ་འབད་ན་རྒྱབ་སྐྱོར་ག་དེ་སྦེ་ཕུལ་ན་ཟེརཝ་ད་ལུ་ཨ་ནི་ལེགས་ཤོམ་སྦེ་གཟིགས་ཤིག་ལགས། ནཱ་གིས་ད་ལྟོ་གི་ལྟ་བཤལ་གྱི་ལོ་རྒྱུས་མེན་མས། སྤྱིར་བཏང་གི་རྒྱལ་སྐྱོང་གི་རྒྱལ་ཁབ་སྐྱོངམ་ད་གི་ལོ་རྒྱུས་འབད་བ་ཅིན་རྒྱབ་སྐྱོར་ཟེརཝ་ད་ལུ་ཏེ་ཏི་རུ་གི་རྒྱབ་སྐྱོར་རེ་ཕུལ། སྲིད་བྱུས་ཡོད་མི་འདི་ཚུ་བཅོ་ཁ་རྐྱབ་སྟེ་གིས་སྦེ་མི་སེར་སེམས་ཟུན་ཚུགས་པའི་གི་ལཱ་རེ་འབད་འབད་མཐོང་པ་ཅིན་མཇུག་ཐོག་ཁར་ཕམ་ཤོས་ཕམ་ཤོས་ར་རྒྱལ་ཁབ་འདི་འབད་དོ་བ་ལགས། ད་ང་བཅས་རའི་རྒྱལ་ཁབ་ནང་ལུང་ཕྱོགས་ནང་ར་ལེགས་ཤོམ་སྦེ་གཟིགས་ཤིག་ལགས། ལུང་ཕྱོགས་ནང་གཟིགས་པ་ཅིན་ནཱ་གིས་ལེགས་ཤོམ་སྦེ་མཁྱེན་ཚུགས་པས། ཨ་ནི་སྦེ་མི་སེར་སེམས་གསོ་ནི་གི་ལཱ་མང་སུ་འབད། སྲིད་བྱུས་འདི་ཚུ་ཧ་ལམ་མང་སུ་ཅིག་ཤབ་རྐྱབ་རྐྱབ་པའི་གི་སྲིད་བྱུས་མང་སུ་ཅིག་སབ་སི་ཌའིཛ་སྲིད་བྱུས་མང་སུ་ཅིག་འོངམ་ད་ར་གདུང་འགྲམ་འདི་ཕོག་པའི་སྒང་ལས་གདུང་ལྷ་རྒྱལ་མི་ཕོག་འོང་ལགས། དེ་ལས་འབདན་ལོག་ལོང་མ་ཚུགས་པའི་གི་གནས་སྟངས་ལེ་ཤ་ཤར་འོང་། རྒྱལ་སྤྱི་གཞན་ཁར་གཟིགས་མི་དགོ་པས་ལགས། ང་བཅས་ནཱ་ལས་ཕར་སྐད་རྐྱབ་རུང་གོ་ཡི་གི་ས་གོ་འདི་ནང་ཕར་རྒྱལ་ཁབ་འདི་ཚུ་ནང་ཕར་གཟིགས་པ་ཅིན་དེ་གིས་ར་མཁྱེན་མས་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལུ་སྲིད་བྱུས་ཀྱི་ནང་ལས་ལྟ་བཤལ་ནང་ལུ་ཨ་ཙི་ཙི་བློ་ཕམ་ག་ཅི་ཡོད་ཟེར་བ་ཅིན་ནཱ་གིས་ལེགས་ཤོམ་སྦེ་གསན་ཚུགས་པ་ཅིན་མི་སེར་དམངས་ཀྱིས་ལེགས་ཤོམ་སྦེ་གསན་ཏེ་ཡོད་པ་ཅིན་ལོ་རྒྱུས་གཉིས་ཐོན་དེས་པ་ལགས། ལོག་ཅི་ལོག་ཅི་ར་བ་ཇེཊ་ཧོ་ཊེལ་ཟེར་ཐོན་ཏེ་ལུང་ཕྱོགས་ཀྱི་ལྟ་བཤལ་ཟེར་ཐོན་ཏེ་ལགས། ཨ་ནི་གཉིས་གུ་སྲིད་བྱུས་ལས་གབ་གབ་པའི་གི་རྣམ་གྲངས་ཨིན་མས་ལགས། ལོ་རྒྱུས་ཨིན་མས། རྣམ་གྲངས་ཟེར་མིང་ཨ་ནཱ་ལས་ཐོན་ཐོནམ་མས་པ་ལགས། བ་ཇེཊ་ཧོ་ཊེལ་ཟེར་ཐོན་ཏེ་ལུང་ཕྱོགས་ཀྱི་ལྟ་བཤལ་ཟེར་རི་ཇི་ནཱལ་ཊུ་རིསཊ་ཟེར་ཐོན་དེས་པ་ལགས། ད་ཨ་ནི་ཚུ་ང་ར་གིས་འབད་བ་ཅིན་ཏེ་གཅིག་གིས་སླབ་མི་འདི་ཇོ་རྫུན་སྐྱེས་པའི་གུ་ཞོ་ལམ་རྫུན་ཉེས་པའི་ཧབ་ཤི་ཟེར་དུམ་གྲ་རེ་འཛོལ་སོཔ་མེན་ན་ཟེར་བའི་གི་ཚ་གྱང་སྦོམ་ཡོད་ཟེར་ཞུ་ནི་སྦེ། ཨིན་རུང་ད་ཁ་གིས་མ་བདེ་ལྕེ་གིས་ར་བཅོ་དགོ་ལགས། བཅོ་ཁ་རྐྱབ་དགོ་ཟེར་ཞུ་ནི་སྦེ། བཅོ་ཁ་ཟེར་མི་འདི་སང་ཕོད་རྐྱབ་གེ་གཞེས་ཕོད་རྐྱབ་གེ་ཟེར་བཞག་པ་ཅིན་ཧིང་ཁར་ར་གདུང་འགྲམ་ཕོག་འོང་ལགས། ད་ཨ་ནི་འབད་ནི་འདི་གིས་བཅོ་དགོ་པས་ཟེར་ལམ་འདི་འཛོལ་དེས་ཟེར་བ་ཅིན་ལོག་ལོག་སྟེ་གིས་སྦེ་ལམ་ཨིན་མི་འདི་བདའ་སྟེ་འགྱོ་མ་ཚུགས་པ་ཅིན་འཛོལ་འཛོལ་ས་ལས་ཕར་འགྱོ་འོང་ཟེར་ཞུ་ནི་སྦེ། ད་ཨ་ནི་འབདཝ་ལས་བརྟེན་ད་རེས་གནས་སྐབས་ཅིག་ཏེ་གདུང་འགྲམ་དུམ་གྲ་རེ་ཕོག། ཕོགཔ་ད་ལུ་མ་པ་ལས་ར་ནད་ཡམས་འདི་གིས་ར་འགོཝ་གནམ་མེད་ས་མེད་མི་འོང་མས་ལགས། ལེགས་རུང་སྐྱོ་རུང་དགའ་རུང་མ་དགའ་རུང་གདུང་འགྲམ་འདི་ཕོག་ར་ཕོག་ནི་མས། ཕོག་པའི་སྐབས་ལུ་སྲིད་བྱུས་འདི་འགོ་བཙུགས་ནི་གི་དུས་ཚོད་འདི་ང་གིས་འབད་བ་ཅིན་ལག་པར་བཟོ་བཟོ་བཟུམ་སྦེ་བཞག་ནུག་ལགས། དང་པ་ཅིག་ལུ་ང་བཅས་ར་རྒྱལ་ཁབ་ནང་ལུ་ནད་ཡམས་འདི་འོང་ཡི། ནད་ཡམས་འདི་འོང་མི་སྐབས་ལུ་ད་ད་ཅི་ང་ཞུ་དོ་བཟུམ་སྦེ་ད་རྒྱལ་ཁབ་གཞན་ཁར་ག་གིས་འབད་མ་ཚུགས་མི་གི་གྲུབ་འབྲས་ང་བཅས་ནང་ཐོབ་ཅི་ལགས། ང་བཅས་གསོ་བའི་གི་ཡོན་ཏན་ཕྱདཔ་ཀོཔ་རེ་ཡོད་ནི་འདི་གིས་འབད་འབདཝ་ཨིན་ན་ཟེར་བ་ཅིན་རྩ་དང་སྤུ་ལས་མེན་ཟེར་ཞུ་ནི་སྦེ། དང་པ་ཅིག་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཐུགས་ཀྱི་བརྩེ་གདུང་ད་ལྟོ་ང་བཅས་ལོ་རྒྱུས་སླབ་པའི་སྐབས་ལུ་མི་དབང་མངའ་བདག་རིན་པོ་ཆེ་ལྷོ་མཚམས་ས་གོ་ནང་ཕར་ཡོད་ལགས། ལམ་ཆད་དེ་གིས་མི་རུལ་གྱི་འབག་སྡོད་ནུག། ཁྱི་ནག་ཕར་རུལ་ཆད་སྡོད་ནུག། ཞབས་ད་ལྟོ་མི་དབང་མངའ་བདག་རིན་པོ་ཆེ་སྐུ་ངལ་མ་གནངམ་མ་གནངམ་གཟིགས་ཏེ་ཡོད་ཟེར་ཞུ་ནི་སྦེ། ཨ་ནི་ནད་ཡམས་འདི་འོང་མི་སྐབས་ལུ་ཨ་ནི་བ་འདི་མངམ་སྦེ་གཟིགས་ཅི་ལགས། ལགས། ཡར་ལས་མར་བཀའ་གནང་མི་གི་ནང་ཕྱག་ཞུ་མི་གི་ཏེ་ད་ལྷག་བསམ་རྣམ་དག་གི་སྒོ་ལས་སྦེ་ཕྱག་ཞུ་རྒྱབ་ལས་ཀྱི་ཆོས་སྐྱོང་འདི་ཚུ་སྒྲིང་སྒྲི་སྦེ་འོང་མི་སྒང་ལས་རྒྱལ་ཁབ་ཆུང་རྒྱུ་སྟོབས་མེད་རུང་ར་རྒྱལ་ཁབ་སྦོམ་རྒྱུ་སྟོབས་ཡོད་མི་ཁྱད་ཆོས་ག་ནི་བ་མངམ་སྦེ་ཡོད་མི་རྒྱལ་ཁབ་ལས་དྲག་སྦེ་མིང་བཏོན་ཚུགས་མི་འདི་ཨ་ནི་འདི་ང་ར་གིས་འབད་བ་ཅིན་ དཔེ་ཨ་ནི་ལུ་བཞག་བཏུབ་པས་ཟེར་ཞུ་ནི་སྦེ། ཞབས་ཀྱིས་ཧེ་མ་ལས་ལོག་ཅི་ར་གསུངས་ནི་ཡོད་ལགས། པེན་ཌེ་མིག་ནད་ཡམས་ཀྱི་སྐབས་ལུ་ལཱ་ག་ཅི་འབད་རུང་ནད་ཡམས་འདི་ནམ་ཅིག་ཟེར་དག་འོང་ཟེར་ནམ་ཅིག་ཟེར་སངས་འོང་ཟེར། ཨ་ནི་སངས་ཚརཝ་ད་ག་དེ་སྦེ་འབད་ནི་ཟེར། ཨིང་སྐད་ནང་འབད་བ་ཅིན་པོསཊ་པེན་ཌེ་མིག་འདི་ནིའུ་ནོར་མཱལ་ཟེར་མི་འདི་ནད་ཡམས་འདི་རྒྱབ་ཐལཝ་ད་ལུ་ནད་ཡམས་ཀྱི་ཧེ་མ་གི་ལང་ཤོར་འདི་འབད་བ་ཅིན་རྩ་ལས་མི་བཏུབ་ཟེར། ནད་ཡམས་འདི་ག་དེ་ཐལ་བའི་ངོ་མ་ལས་ང་བཅས་ཀྱིས་མནོ་བསམ་བཏང་ཐངས་ལཱ་འབད་ཐངས་གྲུབ་འབྲས་སྟོན་ཐངས་ག་ཅི་འབད་རུང་སྤུས་ཚད་དང་ལྡནམ་སྦེ་འབད་དགོ་ཟེར་འབད་ནི་ལས་ད་རེས་རྒྱལ་ཁབ་ནང་ལུ་ཨ་རྟག་ནམ་ཡང་མ་བྱུང་མི་ཨ་རྟག་ལོ་རྒྱུས་ཡང་སླབ་མ་ཚུགས་པའི་གི་འགྱུར་བ་སྦོམ་སྦེ་འོང་དོ་ལགས། ཨ་ནི་སྦོམ་སྦེ་འོང་བའི་སྐབས་ལུ་ལྟ་བཤལ་གྱི་སྲིད་བྱུས་འདི་སོར་ཏེ་གི་སྦེ་ལག་ལེན་སྦོམ་སྦེ་འཐབ་མ་ཤེས་པ་ཅིན་ཨིང་སྐད་ནང་ཞུ་དོ་བཟུམ་སྦེ་ཨ་ནི་གྲུ་འདི་རྒྱབ་ཐལ་འོང་ལགས། ད་རེས་ཀྱི་གྲུ་འདི་རྒྱབ་ཐལ་སོང་ཞིནམ་ལས་བསྒྱུར་བཅོས་ཀྱི་གྲུ་འདི་རྒྱབ་ཐལ་སོང་ཞིནམ་ལས་བསྒྱུར་བཅོས་འབད་དགོ་ག་ཟེར་འབད་དགོ་ག་ཟེར་བ་ཅིན་འབད་དགོ་པས་ཟེར། འབད་ཚུགས་ག་ཟེར་བ་ཅིན་འབད་མི་ཚུགས་པས་ཟེར་ལུས་འོང་། ད་ཨ་ནི་འབད་ནི་འདི་གིས་ད་ཅི་ང་གིས་ཞུ་ཡི། ལཱ་ག་ཅི་འབད་རུང་སྲིད་བྱུས་ག་ཅི་བརྩམ་རུང་ར་ང་བཅས་ཀྱི་ནང་ལུ་ལང་ཤོར་ཅིག་འདུག་ལགས། སི་ཊེཀ་ཧོལ་ཌར་ཀོན་སཱལ་ཊེ་ཤཱན་ཟེར་འབྲེལ་བ་ཡོད་མི་གི་གཙུག་སྡེ་ཚུ་གཅིག་ཁར་བསྟུན་ཞུ་འབད་དགོ་ཟེར་ནི་ལས་འབྲེལ་བ་ཡོད་མི་གི་གཙུག་སྡེ་འདི་ཚུ་དང་མི་ངོམ་འདི་ཚུ་གིས་རང་སོའི་གི་ཁེ་ཕན་འདི་མང་སུ་ཅིག་བལྟ་འགྱོཝ་མས། དེ་གི་གྲས་ལཱ་འབད་མི་ཅིག་གཞུང་ཨིན་མས་ལགས། གཞུང་ཡང་རང་སོའི་གི་ཁེ་ཕན་གྱི་ཏེ་ད་ཐུགས་ཀྱི་ཚ་གྱང་དུམ་གྲ་རེ་འོང་མས། སྲིད་ཚོགས་ལས་གྲུབ་པའི་གཞུང་འདི་ཐུགས་ཀྱི་ཚ་གྱང་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཝའི་ད་རེས་ཀྱི་སྲིད་བྱུས་འདི་གིས་མི་སེར་མི་དགའ་ཡི་སྨ་རེ་ཟེར། ལེགས་ཤོམ་མེན་མས་ཟེར་མེན་ལགས། མི་སེར་ཐུགས་མི་དགྱེས་པས་སྨ་རེ་ཟེར། ཐུགས་མ་དགྱེས་པ་ཅིན་ཝའི་དུམ་གྲ་འདི་ལྟ་མ་ཚོགས་རྒྱན་གྱི་སྐབས་ལུ་མི་ཕོག་པ་སྨོ་ཟེར་ནི་ལས་བློ་འདི་དེ་ནང་འཇུག་དོ་མས་ཟེར་ཞུ་ནི་སྦེ། ཨ་ནེམ་ཅིག་སྦེ་བཞག་ད་པ་ཅིན་ང་བཅས་རྒྱལ་ཁབ་འདི་ཕ་དགའ་བ་བུ་དགའ་དྲག་སྦེ་སྡོད་ནི་གི་ཏེ་གོ་སྐབས་འདི་ཉུང་སུ་ཅིག་འགྱོ་དེས་ཟེར་མི་འདི་ག་ར་གིས་ཤེས་པས། ཉུང་སུ་མ་འགྱོ་བར་སྤུས་ཚད་ཅན་སྦེ་གྲུབ་འབྲས་ལེགས་ཤོམ་སྦེ་སྟོན་ནི་གི་ལཱ་རེ་འབད་གེ་ཟེར་བ་ཅིན་དེ་ལུ་ཐུགས་དགྱེས་མི་རེ་རེ་གཉིས་མ་དགྱེས་མི་རེ་རེ་གཉིས་ཐོན་འབད་ནི་ལས་ཏེ་ཛའུ་ཚོགས་ཐོག་གི་འོག་ཏུ་གི་དཔ་མས་ཟེར་གྱི་ཚ་གྱང་འདི་ཨ་ནི་སྦེ་འདུག་ཟེར་ཞུ་ནི་སྦེ་ལགས། ལགས། མི་རྗེ་ཅིག་ད་ད་རེས་ཀྱི་སྲིད་བྱུས་འདི་ལས་བརྟེན་ཞིནམ་ལས་ལཱ་འབད་ཐངས་ཀྱི་གོ་རིམ་འདི་བསྒྱུར་བཅོས་འགྱོཝ་མེན་ན་མནོ་བའི་གི་ལྟ་བཤལ་འཛིན་སྐྱོང་འཐབ་ཐངས་ཀྱི་ལམ་ལུགས་འདི་དང་སྲིད་བྱུས་འདི་བསྒྱུར་བཅོས་འགྱོཝ་མེན་ན་མནོ་བའི་དོགས་པ་ཟ་མི་འདུག། ཧེ་མ་འབད་བ་ཅིན་ལྟ་བཤལ་གྱི་ལས་སྡེ་འདི་ཚུ་གིས་ཏེ་ལྟ་བཤལ་པ་འདི་ཚུ་རྒྱལ་ཁབ་ནང་འབོ་ཞིནམ་ལས་ཏེ་ཁོང་གི་ཁྲལ་འདི་གཞུང་ལུ་ཕུལ་ཞིནམ་ལས་དེ་སྦེ་འགྱོཝ་མས་པ་ལགས། ད་ད་རེས་འབདཝ་ད་ལུ་ལྟ་བཤལ་གྱི་ལས་སྡེ་འདི་ནང་ལུ་ཏེ་འབྲེལ་བ་མེདཔ་བཟུམ་ཅིག་སྦེ་ཁྲལ་འདི་གཞུང་གིས་ལེན་ནི་ཟེར་ག་ལས་ལྟ་བཤལ་གྱི་ལས་སྡེ་འདི་ཚུ་གིས་ལྟ་བཤལ་པ་འདི་ཚུ་གཞུང་ལས་ལྷག་དགོཔ་བཟུམ་གྱི་ཏེ་ཚོར་སྣང་རེ་བྱུང་སྲིད་དེ་སྦེ་ཡར་སོང་འདུག་པ་ལགས། དེ་ཅིག། དེ་སྦེ་མེན་ལགས། དེ་སྦེ་རྩ་དང་སྤུ་ལས་མེན། མེན་མི་འདི་ག་ཅི་སྦེ་ཟེར་བ་ཅིན་ལྟ་བཤལ་ཚོགས་སྡེ་ནང་ལུ་ལྟ་བཤལ་གྱི་ཕྱག་ལཱ་མཛད་མི་འདི་ཚུ་འདི་ད་ཅི་ང་ཞུ་དོ་བཟུམ་སྦེ་མཁས་དྲགས་གནས་སྐབས་ཆེ་དྲགས་གི་ཐག་ཧུར་དྲགས་འདི་ཚུ་གིས་འདི་ད་འདི་ཁོང་བ་མ་འདི་བཞོ་ས་ནི་ལགས། གཞུང་གི་སྲིད་བྱུས་ནང་ར་འགན་ཁུར་གཞུང་གིས་རྡོག་ཏོ་རིལ་རི་སྦེ་བསྣམ་ཅི་པ་ལགས། ཨ་ནི་བསྣམ་མི་འདི་ལྟ་བཤལ་རྒྱལ་ཁབ་ནང་འབག་འོང་ཞིནམ་ལས་ཏེ་ལྟ་བཤལ་ནང་ལཱ་འབད་མི་འདི་ཚུ་ལུ་བགོ་བཀྲམ་བཏང་མི་བྱིན་ནི་གི་སྲིད་བྱུས་མེན་མས་ལགས། འཛམ་གླིང་ནང་ལུ་འབྲུག་རྒྱལ་ཁབ་ནང་འོང་དགོ་མནོ་མི་གི་མི་ལྕོགས་གྲུབ་ཡོདཔ་སྒྲིང་སྒྲིང་འདི་ཚུ་ལུ་ཁོང་གི་རྣ་བ་ལུ་དུག་བྱཝ་ད་ཨིན་ནོ་བ་དུག་བྱཝ་དེ་བྱ་སྟེ་གི་སྦེ་འབྲུག་རྒྱལ་ཁབ་ཟེར་མི་ནང་ཨ་ནི་བཟུམ་ཅིག་ཨིན་སྨ་རེ་ཟེར། ལྟ་དགོ་མནོ་སི་སི་འོང་དགོ་མནོ་སི་སི་བཟོ་བཞག་འོང་ལགས་ཅིག་གིས། ལགས། ཨ་ནི་བཟོ་ཚརཝ་ད་ལུ་ལྟ་བཤལ་ཚོགས་སྡེ་ནང་ཕྱག་ལཱ་མཛད་མི་འདི་ཚུ་གིས་དེ་ལས་འབདན་ཏེ་བླམ་ཞུ་སྟེ་ཞུ་ནི་ཟེར་ད་ཅི་ང་ཞུ་དོ་བཟུམ་སྦེ་ཨིན་ལགས། ཁྲལ་འདི་གཞུང་ལུ་ར་ཕུལ་དགོ་ལགས། ལཱ་ག་ཅི་འབད་རུང་ཁྲལ་འདི་གཞུང་ལུ་ར་ཕུལ་དགོ། གཞུང་གི་ཁྲལ་འདི་བསྡུ་ཞིནམ་ལས་དོ་རུང་མི་སེར་གྱིས་རྒྱབ་སྐྱོར་ཕུལ་དོ་བ་ལགས། ལགས། ལྟ་བཤལ་ཚོགས་སྡེ་གི་ཁྲལ་འདི་གཞུང་གིས་བསྡུ་ཞིནམ་ལས་དོ་རུང་རྒྱལ་ཁབ་གཞན་ཁ་ལས་ཕར་གྱི་མི་སེར་ཚུ་ལུ་ནཱ་རྒྱལ་ཁབ་ནང་འོང་དགོ་མནོ་མི་དང་འོང་ཚུགས་ནི་མི་གི་འོང་ཚུགས་པས་ཟེར་མི་གི་མི་སེར་ཚུ་ལུ་ཏེ་གོ་བ་བརྡ་སྤྲོད་ལེགས་ཤོམ་སྦེ་འབད་བཞག་སྦེ་དོ་རུང་ལྟ་བཤལ་ནང་ལཱ་འབད་མི་གི་ཊུར་ཨོ་པ་རེ་ཊརསི་གིས་ཁོང་ར་གིས་སྦེ་འབག་འོང་དགོ་ཟེར་ཞུ་ནི་སྦེ་ཨིན་ལགས། ལགས། འོང་མི་སྒང་ལས་ཨ་རྟག་ཌོ་ལར་250 སྤྲོད་ཚུགས་མི་འདི་ཚུ་གིས་ད་ཌོ་ལར་400 500 སྤྲོད་ཚུགས་མི་ཐོན་འོང་ལགས། ཌོ་ལར་400 500 སྤྲོད་ཚུགས་མི་འོངམ་ལས་མི་དོན་ཧིང་སྦོམ་དྲགས་བློ་ཁོག་སྦོམ་དྲགས་མ་དངུལ་ལག་པར་ཨ་ཙི་མང་སུ་ཅིག་ཡོད་མི་ཐོན་འོང་། ཉོབ་སོ་ཅིག་ཨིན་རུང་ཡང་ཐེབས་སྦེ་བཅའ་འོང་། བཞེས་སྒོ་ཅིག་ཨིན་རུང་ཡང་ག་དགའ་མི་འདི་བཞེས་ཚུགས་འོང་། མནོ་བསམ་བཏང་ཐངས་ཡང་སོ་སོ་ཅིག་འབད་འབད་ནི་ལས་ཨ་ནི་ཧའི་ཝེ་ལུ་ཟེར་མི་འདི་ཨ་ནི་སྒང་ལས་ངོ་མ་སྦེ་ཐོབ་མེན་ན་ཟེར། ད་ཨ་ནི་འབད་ནི་འདི་གིས་ད་ལོག་ཅི་ར་ཞུ་ཡང་འོང་མས། ད་ད་རེས་ང་བཅས་ར་ལོ་རྒྱུས་སླབ་ད་ལུ་ད་ལྟོ་སློབ་དཔོན་འཆི་མེད་དང་ང་ར་ཨིན་མས། ད་ཨ་ནཱ་ལས་ཏེ་ལོ་རྒྱུས་འདི་ཚུ་དེ་སྦེ་སླབ་འབདཝ་ད་ལུ་ལོ་12 ཅིག་གི་རྒྱབ་ལས་ང་ར་2030 35 དེ་ཅིག་ཁ་ལས་ད་རེས་སླབ་མི་གི་བློ་འདི་དགྲ་བཟུང་བཞག་བཞགཔ་འོང་ག་མི་ཤེས་ཟེར་མནོཝ་མས་ལགས། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ལུ་ཐུགས་ཀྱི་དགོངས་བཞེད་འདི་འབད་བ་ཅིན་ཨ་ནི་སྦེ་ཨིན་མས་སྨ་རེ་ཟེར། དཔེ་འབད་བ་ཅིན་ལོག་ཅི་ར་གསུང་ནི་འདུག་ལགས། ང་བཅས་ར་གི་ད་དཔེ་འབད་བ་ཅིན་ཀི་ལཱསི་10མཐར་འཁྱོལ་མི་གི་སློབ་ཕྲུག་ཨ་ལུ་ཚུ་ལོ་རེ་ནང་ལུ་ཏི་རུ་ཨ་ལུ་11000 དང་12 ག་ཙམ་རེ་ཡོད། ཨ་ནི་གི་12རྫོགསཔ་མས། 12རྫོགས་པའི་སྒང་ལས་ལོ་2 དེ་ཅིག་ནང་འཁོད་ནང་ལུ་རྒྱལ་སྲུང་གི་ལས་རིམ་འགོ་བཙུགས་གནང་ནི་ཨིན་མས་ལགས། ལོ་12རྫོགས་མི་ག་ར་རྒྱལ་སྲུང་གི་ལས་རིམ་གནང་ནི་ཨིན་མས། ད་ཨ་ནེམ་ཅིག་ཚུན་ཚོད་འདི་ད་གནམ་མེད་ས་མེད་ཚ་གྱང་ད་མེད་ཟེར་ཡོདཔ་བཟུམ་ཡོད་ཟེར་མེདཔ་བཟུམ་སྦེ་མེན་པར་ག་ཅི་སྨོ་ཟེར་བ་ཅིན་མར་ལས་དཔེ་ཆ་འདི་བལྟ་ཡི་ག་རིམ་གྱིས་དེ་དེ་བལྟ་མི་ཡོད་ནི་འདི་གིས་ཏེ་རེ་རེ་གཉིས་གཉིས་རེ་འཛག་མི་འདུག་ལགས། ད་ ཡང་ན་ན་གཞོན་འདི་ལོ་18ལང་ཡང་ན་ཆོས་ཚན་ཀི་ལཱསི་12མཇུག་བསྡུ་བའི་སྒང་ལས་ལོ་གཅིག་ཁ་བར་ཧེ་མ་རྒྱལ་སྲུང་ནང་ལུ་ཏེ་ད་སྦྱོང་བརྡར་གནང་ནི་ཨིན་མས། མཁས་མཆོག་འདི་ཚུ་ཕྱག་ལཱ་མཛད་དེ་དེ་གི་རིམ་པ་ཅིག་དེ་ར་ཏེག་ཐོན་འོང་ལགས། ལོ་གཅིག་གི་རྒྱལ་སྲུང་གི་ལས་རིམ་འདི་མཇུག་བསྡུ་བའི་སྒང་ལས་ག་དེ་སྦེ་འབད་ནི་སྨོ་ཟེར། ན་གཞོན་16ཡོདཔ་བཟོ་དགོ་ཟེར། 16ཡོདཔ་བཟོ་བ་ཅིན་ཨ་རྟག་འདི་ཚུ་གིས་མི་བཏུབ་པས་ཟེར། སློབ་ཁང་ནང་དཔེ་ཆ་སྟོན་ཐངས་ཨ་རྟག་བཟུམ་སྦེ་མི་བཏུབ་པས། ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཀྱི་ན་གཞོན་ཆོས་ཚན་ཚར་སོང་མི་འདི་ཚུ་གིས་རྒྱལ་ཁབ་ནང་ལུ་ད་རེས་དུས་རབས་21པ་གི་དང་རྒྱལ་ཁབ་གཞན་མི་གནམ་ནང་ན་མི་རྒྱལ་ཁབ་འདི་དང་འགྲན་ཟླ་འབད་དགོ་པ་ཅིན་ང་བཅས་འབྲུག་པའི་མི་གིས་འབད་མི་ཚུགས་པས་ཟེར། ཨ་ནི་འབད་ཚུགསཔ་བཟོ་དགོ་ཟེར་ཨ་ནི་སྦེ་གསུང་ནི་འདུག་ལགས། ཨ་ནི་འབད་ནི་འདི་གིས་ར་ཚོགས་ཁང་ནང་ཨིན་རུང་ཡང་དྲི་བ་ཡང་དེ་ནང་འོང་དེས། ང་ར་ལུ་ར་འོང་དེས་ལགས། གཡུས་ཁ་ལུ་གུང་སྟོང་ཐོན་དེས་ཟེར། རྒྱལ་ཁབ་ནང་ད་རེས་མང་ཤོས་ཅིག་ཨོསི་ཊྲེ་ལི་ཡ་འགྱོ་མི་བྱིའུ་འཐབ་དེས་ཟེར། ཨ་ནི་ལུ་གཞུང་གི་སྲིད་བྱུས་ག་ཅི་ཡོད་ག་ཟེར། ཨ་ནི་གསུངས་དེས་ལགས། གཞུང་གི་སྲིད་བྱུས་འདི་མི་མར་མ་བཏང་མ་བཞག་ནི་གི་སྲིད་བྱུས་མེན། མར་འགྱོ་མི་ཆོག་ཟེར་བཀའ་བཞག་ནི་གི་སྲིད་བྱུས་མེན་ལགས། གཞུང་གི་སྲིད་བྱུས་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་འབད་བ་ཅིན་ང་བཅས་རྒྱལ་ཁབ་ནང་ལུ་རྒྱལ་ཁབ་གཞན་ཁར་སེམས་མ་ཤོར་བར་གཡོག་གི་གོ་སྐབས་གནང་ཡི། གཡོག་གི་གོ་སྐབས་ཟེརཝ་ད་ལུ་རང་གི་སེམས་ཁར་ཡོད་པའི་གི་ལཱ་འདི་འབད་ནི་ཐོབ་མི་གི་གོ་སྐབས་ཀྱི་ཁར་དེ་བ་ལྷག་སྦེ་རང་གི་རེ་བ་བསྐྱེད་མི་གི་མ་དངུལ་འདི་ཐོབ་དགོ་པས་ལགས་གཙོ་བོ་ར། ལྟ་ཞིནམ་ལས་ལཱ་འབད་མི་གི་ན་གཞོན་འདི་ཚུ་ཟ་ཁང་ནང་ལཱ་འབད་མི་འདི་ཚུ་སྟོང་ཕྲག་10 11 15 16ལས་ལེན་ཏེ་ཡོད་ལགས། རྒྱལ་ཁབ་གཞན་ཁར་གྱི་ཕྱི་གླིངཔ་དང་གཅིག་ཁར་འབྲེལ་བ་ཡོད་མི་ལྟ་བཤལ་དང་གཅིག་ཁར་འབྲེལ་བ་ཡོད་མི་གི་གཙུག་སྡེ་འདི་ཚུ་ནང་ལཱ་འབད་མི་འདི་ཚུ་གིས་ཏོ་ལོབ་དེ་སྦེ་ལེན་ཏེ་མི་སྡོད་ལགས། ལོ་ལྟབ་གསུམ་ལྟབ་ལེན་འོང་ཟེར་ཞུ་ནི་སྦེ། ཡོན་ཏན་ཨིན་རུང་དེ་སྦེ་མི་སྡོད་ལགས། ཡོན་ཏན་ཨིན་རུང་འཛམ་གླིང་ནང་གི་མཁས་མཆོག་ག་ར་དང་གཅིག་ཁར་འགྲན་ཟླ་ཡོདཔ་སྦེ་འབད་དགོ་ཟེར་མི་ཅིག་མི་དབང་མངའ་བདག་རིན་པོ་ཆེ་ལོག་ཅི་ར་གསུང་ནི་འདུག་ལགས། གསུང་ནི་ཡོད་ལགས། ད་ཨ་ནི་འབད་ནི་འདི་གིས་ད་རེས་ཀྱི་སྲིད་བྱུས་འདི་ཏེ་དྲི་བ་དྲིཝ་ད་འདི་སྲིད་བྱུས་ག་ཅི་ར་ཡོདཔ་ཟེར་མས། སྲིད་བྱུས་བརྩམ་འོངམ་ད་འདི་ཏེ་མི་སེར་གྱིས་ཧ་མ་གོ། ཧ་གོ་མི་གིས་ལེགས་ཤོམ་སྦེ་དཔེ་འདི་གིས་གསུང་མ་བཏུབ་པས་ན་མ་གསུང་མི་ན་ང་གིས་ཞུ་ནི་མེད། ཏེ་ཉན་དགོ་མ་མནོ་མི་འདི་ཚུ་གིས་ཉན་དགོ་མ་མནོ། ཁྲལ་ཚར་གཅིག་རང་ལུ་ཁེ་ཕན་མ་ཐོབ་མི་འདི་ཚུ་གིས་ཏེ་དོན་དག་ཧ་གོ་རུང་ཧ་མ་གོ་ཟེར་སླབ་སྟེ་འོང་ལགས། ག་ཅི་སྨོ་ཟེར་བ་ཅིན་ཏེ་ག་ཅི་མོ་དགོཔ་ཟེར་བ་ཅིན་རྒྱུས་འདི་མོ་དགོ་པས་པ་ལགས། ད་ཨ་ནི་འབད་ནི་འདི་གིས་ད་རེས་ཀྱི་སྲིད་བྱུས་འདི་གིས་འབད་བ་ཅིན་སྤུས་ཚད་ཅན་སྦེ་ཨ་ལུ་འདི་ཚུ་ལུ་ང་བཅས་ར་གི་ན་གཞོན་འདི་ཚུ་ལུ་གཡོག་གི་གོ་སྐབས་སྤུས་ཚད་ཡོད་པའི་གི་གཡོག་གི་གོ་སྐབས་ཅིག་དང་ཚེ་ཐེངས་གཅིག་གུ་བློ་གཏད་ཡིད་ཆེས་བྱུང་ཚུགས་པའི་གི་གཡོག་གི་གོ་སྐབས་ཅིག་ཕུལ་ཚུགས་པ་ཅིན་རྒྱལ་ཁབ་གཞན་ཁར་མི་འགྱོ་ལགས། ལགས། འབྲུག་པའི་མི་སེར་ཅིག་ཨིན་ཟེར་ང་ལས་སེམས་ལུ་དཔའ་ཉམས་ར་ཐེབས་སྦེ་ཡོད་ཟེར་ཞུ་ནི་སྦེ། རང་གི་རྒྱལ་ཁབ་ནང་རང་གི་རྒྱལ་ཁབ་ནང་གི་རྩྭ་ཟ། རང་གི་རྒྱལ་ཁབ་ནང་གི་ཆུ་འཐུང་། རང་གི་ཕམ་སྤུན་ཆ་དང་གཅིག་ཁར་སྡོད་ནི་ཡོད། ཟླ་རིམ་གྱི་མ་དངུལ་འདི་རྒྱལ་ཁབ་གཞན་ཁར་བཟུམ་སྦེ་ཐོབ་ཆེ་བ་ཅིན་དེ་སྦེ་འགྱོ་དགོཔ་ར་མེད་ལགས། དཔེ་འབད་བ་ཅིན་ཏེ་ད་ང་བཅས་རའི་འབྲུག་པའི་ཨ་ལུ་ད་མི་ཌལ་ཨིསཊ་ལས་ཕར་འགྱོ་མི་འདི་ཚུ་གིས་ཟླ་ངོ་རེ་རེ་ལུ་ང་བཅས་ནཱ་འབྲུག་པའི་ཏི་རུ་སྟོང་ཕྲག་30དེ་ཅིག་མི་ཐོབ་པས་ལགས། དེ་ལས་སྟོང་ཕྲག་14 15 ཅིག་ཕར་གྱི་འགྲོ་ཚོགས་སྦེ་ར་འགྱོཝ་མས། ཁོང་གིས་ཟླཝ་རེ་ནང་ལུ་སྟོང་ཕྲག་12 13ཅིག་ས་བཞག་ནི་གི་དོན་ལུ་རྒྱ་མཚོ་ཕར་ཁ་ལུ་ལཱ་འབད་བར་འགྱོ། ནཱ་ཕམ་ཁོང་གི་དོན་ལུ་ཚ་གྱང་ལང་། ཕར་ཁོང་ཆ་ཁྱབ་ནཱ་ཕམ་གྱི་དོན་ལུ་ཚ་གྱང་ལང་། ལོ་ལྔ་ལྔ་དྲུག་དྲུག་ལཱ་འབད་ཚར་གྱི་མཐའ་མ་ལུ་ཏི་རུ་འབུམ་ལྔ་དྲུག་ཅིག་བསག་ནི་མེད་འབདཝ་ད་ལུ་དེ་ནང་ལུ་ཕམ་ཤོར་ཕམ་ཤོར་ལགས། འབྲུག་པའི་མི་སེར་དང་རྒྱལ་ཁབ་ཨིན་མས་ཟེར་མི་འདི་མི་དབང་མངའ་བདག་རིན་པོ་ཆེ་གིས་ང་བཅས་རའི་གི་མི་སེར་དམངས་ལུ་ག་ཏེ་བྱོན་རུང་ལོག་ཅི་ལོག་ཅི་ཐུགས་ཕམ་ཕམ་མི་ལོ་རྒྱུས་ལོག་ཅི་ལོག་ཅི་གསུང་ནི་འདུག་ལགས། ད་ཨ་ནི་ཚུ་ང་བཅས་ཀྱིས་ག་ར་སྡོམ་བལྟ་བ་ཅིན་ད་འདི་ནཱ་ཏེ་ལོང་རན་ནུག་ཟེར། ལགས། ནཱ་ཏེ་དྲནམ་སོང་རན་ནུག་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ལགས། མི་རྗེ་ད་ང་ར་གིས་མཇུག་ར་ཅིག་ཨ་ནི་ཞུ་དགོ་ནི་མས་ལགས། ད་མདོར་བསྡུས་འདྲཝ་ཅིག་འབད་བ་ཅིན་ལགས། གཞུང་གིས་ཐུགས་ཐག་དེ་སྦེ་བཅད་འཆར་གཞི་དེ་སྦེ་བརྩམས་སྲིད་བྱུས་དེ་སྦེ་བརྩམས་འབདཝ་ད་ལུ་མི་སེར་ཐུགས་དང་མ་ལྡན་མི་མང་སུ་ཅིག་ཐོན། སྐད་རྐྱབ་མི་མང་སུ་ཐོན་འབདཝ་ད་གཞུང་གིས་ཐུགས་ཐག་བཅདཔ་ད་ལུ་ཨ་ཙི་ཙི་གཡང་ཟ་བག་ཟ་རེ་མི་བྱུང་མས་ཟེར་མི་ཅིག་ལགས། ལགས། མ་པ་གཡང་ཟ་བག་ཟ་འདི་སྤྱིར་བཏང་གི་ང་ཞུ་ནི་མེད་ལགས། ད་ང་ར་དང་ད་རེས་ང་བཅས་ར་གི་འབྲེལ་བ་ཡོད་པའི་གི་གཞུང་སྐྱོང་གི་ཆ་རོགས་ཚུ་འབད་བ་ཅིན་གཡང་ཟ་བག་ཟ་གཅིག་ལས་གོང་མ་བྱུངམ་མེནམ་ལྷག་ཡང་ལྷག་པས་ལགས། གཡང་ཟ་བ་སྤུ་ཡང་ཟིང་སྟེ་འོངམ་མས་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ཏེ་ད་ཝའི་ད་མ་ཏི་རུ་མི་སྡེ་ནང་སྟབས་མ་བདེཝ་རེ་ཐོན་སོང་པ་ཅིན་ཟེར། མི་མནོ་ཤེསཔ་ཚུ་གིས་ཁུ་སིམ་སིམ་སྦེ་སྡོད། མནོ་མ་ཤེསཔ་ཚུ་གིས་ད་མ་སྐྱེ་ས་སྐྱེ་མི་ད་ག་ཟེར་ཚ་གྱང་ལངམ་མས་ལགས། ད་ནཱ་གི་ཚ་གྱང་ཟེརཝ་ད་ལུ་ཏི་རུ་སྲིད་ཀྱི་སྐོར་ལས་ཀྱི་ཚ་གྱང་ཨིན་ཟེར་བ་ཅིན་ཏེ་ང་ར་གིས་ད་ཅི་ཞུ་ཡི་ལགས། ཁེ་ཕན་མེད་པའི་གི་ལཱ་རང་དོན་གཅེས་གཅེས་པའི་གི་ལཱ་འབད་དེ་གིས་སྦེ་མི་སེར་གྱི་དྲིམ་རེ་ཚོར་ཏེ་གིས་སྦེ་ཏེ་རང་ལུ་སྐྱོན་བཤད་རྐྱབ་སྟེ་གིས་སྦེ་ཡར་སོང་པ་ཅིན་ཚ་གྱང་མ་ཚད་རང་སྲོག་ཡང་བཅད་ནི་གི་ཉེན་ཁ་ཡང་ཐོན་ནི་མས་ལགས། དེ་སྦེ་རྩ་ལས་མེན་ཟེར་ཞུ་ནི་སྦེ། ཨ་ནཱ་ལུ་མི་སེར་གྱིས་གོ་སྐབས་ཅིག་གནང་སྟེ་གིས་སྦེ་རྒྱལ་ཁབ་ཀྱི་ཕྱག་ཞུ་བའི་སྐབས་ལུ་འཕྲལ་དང་མཇུག་ལུ་ཕན་མི་གི་ལཱ་ཅིག་རྡོ་གུ་རི་མོ་བྲིས་ཏེ་བྲིས་ཏེ་གིས་སྦེ་བཞག་ཚུགས་པ་ཅིན་ཤི་རུང་བསམ་རྫོགས་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ལས་བརྟེན་ཏེ་ང་གིས་གཞན་གནམ་མེད་ས་མེད་ལོ་རྒྱུས་ཞུ་དགོཔ་མེད། སྲིད་ཀྱི་སྐོར་ལས་ཨིནམ་འདྲས་ཟེར་གྱི་ཐུགས་བསམ་ཡང་བཞེས་ནི་མས། དེ་སྦེ་རྩ་ལས་མེན། རྒྱལ་ཁབ་གུ་ལུ་ཕནམ་ཅིག་ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་རྡོ་གུ་རི་མོ་བྲིས་བྲིས་ཏེ་སྦེ་བཟུམ་སྦེ་བྲིས་བཞག་ཚུགས་པ་ཅིན་ད་རེས་གནས་ཡུན་གྱི་སྐབས་ལུ་ད་རེས་རྒྱལ་ཁབ་ནང་ལུ་ཨ་རྟག་འགྱུར་བ་མ་འགྱོ་བའི་གི་འགྱུར་བ་གནམ་ མེད་ས་མེད་འགྱུར་བ་སྦོམ་སྦེ་འགྱོ་བའི་སྐབས་ལུ་བཅའ་མར་གཏོགས་ནི་གི་གོ་སྐབས་དུམ་གྲ་ཅིག་ཐོབ་ནི་འདི་གིས་ཏེ་ང་ར་འབད་བ་ཅིན་གནམ་མེད་ས་མེད་སྐལ་བ་བཟང་ནུག་ཟེར་མནོཝ་མས། ཏེ་མི་སེར་གྱིས་ཏེ་རང་ལྕོགས་གྲུབ་ཡོད་དེ་ཨིན་རུང་འདྲ་མེདཔ་ཨིན་རུང་འདྲ་མི་སེར་གྱིས་རྒྱབ་སྐྱོར་གནང་གནངམ་འབད་དོ་བ་ལགས། རྒྱབ་སྐྱོར་དུམ་གྲ་ཅིག་གནང་མི་སྐབས་ལུ་ཕ་རྒྱུད་བུ་རྒྱུད་ལུ་ཕན་མི་གི་ལཱ་ངོ་མ་ཅིག་འབད་ཚུགས་ནི་གི་ཏེ་ད་གནས་སྐབས་ཅིག་མཐོང་ནི་འདི་གིས་ཏེ་ང་ར་འདི་གནམ་མེད་ས་མེད་བསམ་རྫོགས་ཅི་ཟེར་ཞུ་ནི་སྦེ། ནད་ཡམས་འདི་གིས་ལོ་ཕྱེད་དང་གསུམ་དེ་ཅིག་ཡར་སོང་རུང་ར་ད་རུང་ནཱ་ལས་ཕར་ལོ་ཕྱེད་དང་གཉིས་འདུག་ལགས། ལོ་ཕྱེད་དང་གཉིས་ལུ་འདི་ང་གིས་འབད་བ་ཅིན་རྒྱལ་ཁབ་ལུ་ཕན་མི་གི་ལཱ་གནམ་མེད་ས་མེད་ལེགས་ཤོམ་སྦེ་མཛད་ནི་གི་གོ་སྐབས་སྦེ་འདུག། ཏེ་འབད་ནི་གི་ཁས་བླངས་ཡང་ཡོད་ཟེར་ཞུ་ནི་སྦེ་ལགས། ལགས། མི་རྗེ་བཀའ་དྲིན་ཆེ་ལགས། ད་ང་བཅས་ཀྱི་དུས་ཚོད་ཨ་ནེམ་ཅིག་སྦེ་ཚང་སོང་ནུག། ཨ་ནི་འབདཝ་ལས་བརྟེན་ཏེ་སྦེ་ད་རིས་ང་བཅས་ཀྱིས་ནཱ་ལུ་ད་འབྲུག་གི་ལྟ་བཤལ་གྱི་ཁྲལ་བསྡུ་ལེན་གྱི་ཏེ་འཕྲི་སྣོན་དཔྱད་ཡིག་2022ཅན་མ་གུ་ལུ་ཏེ་ང་ར་གིས་ཤེས་ཤེས་མཐོང་མཐོངམ་ཅིག་ནཱ་མི་རྗེ་ལུ་དོགས་པ་སེལ་ནིའི་གོ་སྐབས་ཅིག་ཕུལ་བའི་འབདཝ་ད་མི་རྗེ་ཁ་ཐུག་ལས་ཏེ་དེ་སྦེ་བཟོ་དགོ་པའི་གི་སྒྲིག་གཞི་ག་ཅི་ཨིན་ན་ལམ་ལུགས་ག་ཅི་ཨིན་ན་ལྟ་བ་ག་ཅི་ཨིན་ན་སྲིད་བྱུས་ག་ཅི་ཨིན་ན་དེ་ཅིག་ཏེ་ད་གསལ་མི་འདི་གིས་ཏེ་ཁྱབ་ཆེ་ཤོས་ཅིག་ང་བཅས་ར་ལྟ་བཤལ་ལས་སྡེ་དང་ལྟ་བཤལ་ལས་བརྟེན་ཏེ་སྦེ་ཏེ་ཕྱག་ལཱ་མཛད་དེ་སྦེ་བཞུགས་མི་ཚུ་ལུ་ཏེ་དོགས་པ་སེལ་ནི་གི་གོ་སྐབས་ཅིག་ལེགས་ཤོམ་ར་ཐོབ་ཐོབ་འོང་ནི་རེ་བ་ཡོད། སེལ་མ་ཚུགས་འགྱོ་ཅི་འབད་བ་ཅིན་མི་རྗེ་བློན་ཆེན་དང་གཅིག་ཁར་ལུ་ནམ་ར་འབད་རུང་ནཱ་བུ་ཁ་ཐུག་ལས་ཏེ་ད་གོ་སྐབས་ཞུ་ཞིནམ་སྦེ་དོགས་པ་སེལ་དོ་འོང་ནི་མས་ལགས། ང་བཅས་ཀྱི་ལས་རིམ་འདི་དུས་ཚོད་ནང་ན་མཇུག་བསྡུ་དགོཔ་སྦེ་འབདཝ་ད་ལུ་ཏེ་དུས་ཚོད་ནང་འཁོད་ནང་ལུ་ནཱ་བུ་གི་དོགས་པ་ཡོད་ཚད་ཅིག་ག་ར་སེལ་མ་ཚུགས་འོང་། སེལ་མ་ཚུགས་པའི་གི་ཐུགས་འདོད་རེ་འགྱོ་ཅི་འབད་བ་ཅིན་སེལ་ནི་གོ་སྐབས་ནཱ་བུ་བཞེས་ད། ང་རའི་ཁ་ཐུག་ལས་ཏེ་སེལ་ཚུགསཔ་ཅིག་ང་ར་གིས་སེལ་ནི་གི་ཏེ་གྲ་སྒྲིག་བརྩམས་ཞིནམ་སྦེ་མི་རྗེ་ཁ་ཐུག་ལས་ཧིང་སངས་ས་རེ་གསུང་གནང་ཡི། ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་བཀའ་དྲིན་ཆེ་ཞུ་གེ་ལགས།